ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་སྐུ་གཟུགས་བཟང་པོ་དང་ཏེ་བྱོན་པ་ལེགས་སོ་ཞུ་ནི་ལགས། ད་ད་རེས་ཀྱི་ང་བཅས་ཀྱི་དམིགས་བསལ་གྱི་དངོས་མཐོང་གི་ལས་རིམ་འདི་ཡང་ཏེ་མ་གཞི་གི་ཏེ་ག་ར་གིས་ད་ཅི་ཏེ་ཆུ་ཚོད་6་གི་ནང་ལུ་ཏེ་མི་རྗེ་གསོ་བའི་བློན་པོ་གི་ཁ་ཐུག་ལས་སྦེ་མི་མང་ལུ་ཏེ་གནས་ཚུལ་གྱི་ཞལ་འཛོམས་དང་འབྲེལ་བའི་གི་གནད་དོན་གྱི་ཐོག་ལུ་སྦེ་ཏེ་དུས་མཐུན་གྱི་སྙན་ཞུ་བཟུམ་ཅིག་སྦེ་མི་མང་ལུ་ཕུལ་ཏེ་མ་པ་ལེགས་ཤོམ་སྦེ་ར་གཟིགས་འོང་ཟེར་ཞུ་ནི། ཨིན་དེ་ག་ར་འབད་རུང་ད་ཁ་ཆེ་བའི་གི་གཏམ་ཡང་ཆ་ཟེར་དོ་བཟུམ་སྦེ་ད་གནད་དོན་འདི་གཙོ་རིམ་སྒྲིག་སྟེ་གི་སྦེ་ཁ་གསལ་ཏོག་ཏོ་སྦེ་ང་བཅས་མི་མང་གིས་མཁྱེན་དགོཔ་འདི་ག་ནི་བ་ཁག་ཆེཝ་ལས་བརྟེན་ཏེ་གི་སྦེ་ཏེ་ད་ལྟོ་གི་དངོས་མཐོང་གི་དམིགས་བསལ་གྱི་ལས་རིམ་འདི་དོན་ཚན་ག་ཅི་གི་ཐོག་ལས་ཕུལ་ནི་སྨོ་ཟེར་བ་ཅིན་ད་རེས་རྒྱལ་ས་ཐིམ་ཕུག་ལུ་ཏེ་མི་མང་དང་འབྲེལ་བའི་གི་དོན་ལུ་ཏེ་བརྟག་དཔྱད་ནད་ཡམས་དང་ནད་ཡམས་ཀོ་བིཌ་གི་ཏེ་བརྟག་དཔྱད་ཀྱི་ལས་རིམ་ཚུ་འགོ་འདྲེན་འཐབ་སྟེ་གི་སྦེ་ཡོད་འབདཝ་ད་ལུ་དེ་ཚུ་རྒྱུ་རྐྱེན་ག་ཅི་ལས་བརྟེན་ཏེ་གི་ཨིན་ན། ཏེ་འབད་དགོཔ་ག་དེ་སྦེ་ཨིན་ན། འབད་ཐངས་ཀྱི་ལམ་ལུགས་ག་དེ་སྦེ་ཨིན་ན། དེ་གི་ཉེན་ཁ་དང་ཉེན་ཚབས་ག་དེ་སྦེ་ཨིན་ན། ཡང་ན་དེ་ལས་བརྟེན་ཏེ་གི་སྦེ་ཁེ་ཕན་ཅིག་ག་ཅི་འབྱུང་ག་ཟེར་བའི་གི་ཧིང་སངས་ས་སྦེ་མཁྱེན་དགོཔ་འདི་ཁག་ཆེཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་འདི་གཙོ་རིམ་སྒྲིག་སྟེ་གི་སྦེ་དེ་སྦེ་ཕུལ་ནི་ཏེ་ཕུལ་ནི་ཨིན་ཞུ་དེ་ལགས། ད་ཨ་ནི་འབདཝ་ད་ལུ་འདི་ལྟ་བུ་ན་བུ་ཞུ་དོ་བཟུམ་སྦེ་ར་ཨིན། ཏེ་དུས་ཚོད་ཨ་ནེམ་ཅིག་ཁར་ལུ་ད་ནད་འདི་ག་གིས་ཐོབ་ག་དང་ག་ཏེ་ལས་ཐོབ་ག་ག་གིས་ཡང་ཞུ་མ་ཤེསཔ་ལས་བརྟེན་ཏེ་གི་སྦེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡང་མང་ཤོས་ཅིག་གློག་རིག་ཡོངས་འབྲེལ་ཏེ་སི་ཀའིཔ་དང་ཛུམ་གྱི་ཐོག་ལས་ར་དེ་སྦེ་ལཱ་འཐབ་སྟེ་གི་སྦེ་ཡོད། ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་དེ་སྦེ་ལས་རིམ་འགོ་འདྲེན་འཐབ་ཚུགས་མི་འདི་ཏེ་རྒྱུན་འབྲེལ་ལྷན་ཁག་འོག་གི་ཏེ་བརྡ་དོན་འཕྲུལ་རིག་བརྡ་དོན་བརྒྱུད་འབྲེལ་དང་ཏེ་འཕྲུལ་རིག་ལས་ཁུངས་DITT་གི་ཁ་ཐུག་ལས་ཏེ་རྒྱབ་སྐྱོར་གནང་བ་ལུ་བརྟེན་ཏེ་གི་སྦེ་ཏེ་དེ་སྦེ་འགོ་འདྲེན་འཐབ་ཚུགས་ཏེ་སྦེ་ཡང་བསྐྱར་དུ་བཀའ་དྲིན་ཆེ་ཞུ་དོ། དམིགས་བསལ་དུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ལྟོ་གི་ནང་ལུ་ཡང་ཏེ་ཡོངས་འབྲེལ་གྱི་ཐོག་ལུ་ང་དང་གཅིག་ཁར་ག་ཡོད་ཟེར་བ་ཅིན་ཏེ་མང་ཤོས་ཅིག་གིས་མཁྱེན་ལགས། ཌོག་ཊར་ཚོགས་སྐྱིད་ཏེ་དེ་ལས་གཉིས་པ་འབདཝ་ད་ལུ་ཌོག་ཊར་སྲི་ཐར་གཉིས་ཏེ་གློག་རིག་ཡོངས་འབྲེལ་གྱི་ཐོག་ལས་ཏེ་ང་དང་གཅིག་ཁར་ཡོད། ཏེ་ནཱ་གཉིས་ཆ་ར་གིས་ཏེ་ད་མ་པ་ཕྱག་ལཱ་ག་འབད་གི་ནམ་དེ་ཨིན་མས་ལགས། ཨིན་དེ་ར་འབད་རུང་དེ་ལྟ་བུ་ན་བུ་བྱོན་གནང་དོ། བཀའ་དྲིན་ཆེ། བྱོན་པ་ལེགས་སོ་ཞུ་ནི་ལགས། ཌོག་ཊར་གཉིས་ལུ་ལགས། སྐུ་གཟུགས་བཀའ་དྲིན་ཆེ་ལགས། ལགས། དང་པ་ར་ད་ང་ཌོག་ཊར་ཚོགས་སྐྱིད་ལུ་ཞུ་མེན་པར་འབད་ཞིན་ད་ཌོག་ཊར་སྲི་ཐར་ལུ་ལགས། ད་རེས་ཀྱི་དེ་བཟུམ་མའི་གི་ད་མ་གཞི་གི་རྫོང་ཁག་ད་རུང་འཚོ་བྱེད་ཀྱི་ཏེ་སེབ་ལུ་ཏེ་འཚོ་བྱེད་ཀྱི་ཏེ་སྤྱང་ཁ་ལུ་སེབ་མི་ཚུ་ནང་ལུ་ཏེ་ཧ་ལམ་ཏེ་ཧེ་མ་ལས་ར་ཏེ་ད་སྟབས་བདེཝ་མ་བདེཝ་དེ་ཚུ་སེལ་ཏེ་གི་སྦེ་ཧ་ལམ་གནས་སྟངས་ལེགས་ཤོམ་འགྱོ་སྟེ་ཡོད་ར་འབད་རུང་སྤ་རོ་དང་ཐིམ་ཕུག་འབདཝ་ད་ལུ་ཐིམ་ཕུག་ལུ་དམིགས་བསལ་དུ་དེ་བཟུམ་མའི་གི་མི་མང་གི་གནས་སྟངས་ཀྱི་ཐོག་ལུ་སྦེ་ཏེ་འདི་ནང་ལུ་ནད་ཡམས་ཀོ་བིཌ་ཡོད་མི་གི་བརྟག་དཔྱད་འབད་དགོ་པའི་གི་ལས་རིམ་འདི་བརྩམ་དགོ་པའི་གི་དམིགས་གཏད་ཅིག་ལགས། དམིགས་ཡུལ་ཅིག་ག་ཅི་ཨིན་ན་ཟེར་མི་ཅིག་མི་མང་ལུ་ཨ་ནི་དང་པ་གསལ་ཏོག་ཏོ་ཅིག་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ཌོག་ཊར་སྲི་ཐར། ལགས་སོ་ལགས། བཀའ་དྲིན་ཆེ་ལགས། ད་རིས་འབྲུག་རྒྱང་བསྒྲགས་ལས་འཛིན་དང་ང་བཅས་ར་གི་འབྲུག་པའི་མི་སེར་ག་ར་ལུ་སྐུ་གཟུགས་བཟང་པོ་སྦེ་ཞུཝ་དང་གཅིག་ཁར་ལུ་ད་ལྟོ་གི་དྲི་བ་འདི་ང་གིས་མ་པ་ད་ང་བཅས་ར་གི་མི་རྗེ་གསོ་བའི་བློན་པོ་གིས་ད་ཅི་གསུངས་གནང་ཡི་ལགས། མདོར་བསྡུས་ཅིག་སྦེ་ད་ལོག་སྟེ་ར་ཐད་ཀར་དུ་དོ་རུང་ལོག་སྟེ་ཧིང་སངས་ས་སྦེ་ཞུ་དགོ་པ་ཅིན་ད་རེས་ང་བཅས་ར་གི་མི་སྡེ་ནང་ལུ་ཀོ་བིཌ་ཀྱི་ནད་གཞི་བརྟག་དཔྱད་འབད་མི་གི་དམིགས་ཡུལ་ངོ་མ་ད་རེས་ཀྱི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ནད་གཞི་གི་གནས་སྟངས་བལྟ་བ་ཅིན་ད་ཉིནམ་རེ་རེ་ལུ་ཐད་ཀར་དུ་འབྲེལ་བ་ཡོད་མི་གི་མི་ཚུ་ནང་ལས་མ་གཏོགས་ཅིག་ཕར་མི་སྡེ་ནང་ལས་ཐོན་མི་འདི་རེ་རེ་གཉིས་གཉིས་ལས་བརྒལ་མི་ཐོན་པས། ཨ་ནི་འབདཝ་ད་ལུ་ད་ནད་གཞི་འདི་ང་བཅས་ར་གིས་འཇོམས་ཏེ་གི་སྦེ་ལེགས་ཤོམ་སྦེ་ར་བཀག་དམ་འབད་འགྱོ་འགྱོཝ་གི་རྟགས་མཚན་མས་པ་ལགས། ཨ་ནི་རྟགས་མཚན་འདི་ད་དེ་སྦེ་བཞག་པ་མི་བཏུབ་པས། ཏེ་ད་མ་པ་ལས་ར་མ་ད་པུ་ལས་ར་མི་སྡེ་ནང་ལུ་ང་བཅས་ཀོ་བིཌ་འདི་ཐོབ་མི་གི་མི་ངོམ་ཅིག་ཡང་མིན་འདུག་ཟེར་མི་འདི་ག་དེ་སྦེ་འབད་ནི་སྨོ་ཟེར་བ་ཅིན་ད་ང་བཅས་ཀྱིས་ཨ་ནི་འདི་འདི་གི་དོན་ལུ་ང་བཅས་ར་གིས་བརྟག་དཔྱད་འབད་དགོ་མི་འདི་ཨ་ནི་ཨིན་ལགས། ཏེ་ད་རེས་ཀྱི་བརྟག་དཔྱད་འབད་མི་འདི་ད་རེས་ནངས་པ་ཁ་ཙ་ལས་འགོ་བཙུགས་མི་འདི་ད་ང་བཅས་ཀྱིས་མི་རེ་རེ་ཁྱིམ་རེ་རེ་ནང་ལས་མི་རེ་རེ་མི་ངོམ་རེ་རེ་བཏོན་ཏེ་གི་སྦེ་བརྟག་དཔྱད་འབད་དོ་ལགས། ཨ་ནི་འདི་མི་ངོམ་ག་ཅི་བཟུམ་ཅིག་བཏོན་ན་ག་བཟུམ་ཅིག་གདམ་ཁ་རྐྱབ་སྟེ་གི་དབྱེ་ཞིབ་འབད་ན་ཨ་ནི་ཚུ་འདི་ད་མ་ཌོག་ཊར་ཚོགས་སྐྱིད་ཀྱིས་ལེགས་ཤོམ་སྦེ་ཧིང་སངས་ས་སྦེ་ཞུ་འོང་ལགས། ཏེ་ད་རེས་ཀྱི་འདི་ང་བཅས་ཀྱིས་མ་ད་པུ་ལས་ར་མི་སྡེ་ནང་ལུ་ང་བཅས་ར་གི་ཀོ་བིཌ་ནད་ཡམས་འདི་འཇོམས་ཏེ་གི་མི་ཅིག་ཡང་མིན་འདུག་ཟེར་མི་སེར་ཚུ་ལུ་ང་བཅས་ར་གིས་ཧ་གོ་ནི་གི་དོན་ལུ་སྦེ་འདི་གི་དོན་ལུ་ཨིན་ཟེར་ཞུ་ནི་ཨིན་ལགས། ལགས། ཌོག་ཊར་སྲི་ཐར་ལགས། ད་ཅི་མ་པ་ད་ལྟོ་ནཱ་གི་དམིགས་ཡུལ་གྱི་སྐོར་ལས་མི་མང་ལུ་ཞུ་འབདཝ་ད་ལུ་ད་ཅི་ད་མ་པ་ཉེན་ཚབས་ཆེ་ཤོས་འདི་ར་ཏེ་ཐིམ་ཕུག་དང་སྤ་རོ་སྦེ་འབདཝ་ད་ལུ་ཏེ་ད་རེས་རྒྱལ་ས་ལྟེ་བ་ལུ་དེ་བཟུམ་སྦེ་གི་ཏེ་ས་གནས་ཐེམ་ཐེ་ཁ་ལས་ཕར་དེ་བཟུམ་སྦེ་གི་ཏེ་བརྟག་ཞིབ་ཀྱི་ལས་རིམ་འགོ་འདྲེན་འཐབ་མི་འདི་ཅིག་ཏེ་ང་བཅས་ར་རྒྱལ་ཁབ་འདི་ནང་ལུ་མི་སྡེ་ནང་ལས་ཏེ་ད་ལོག་སྟེ་གི་སྦེ་ཏེ་ནད་ཡམས་འདི་ཐོན་ཏེ་མེད་ཟེར་བའི་གི་ཏེ་ད་དུས་མཐུན་བཟོ་ནི་དང་དེ་ལས་ཅིག་ད་ཅི་མི་རྗེ་གསོ་བའི་བློན་པོ་གིས་འབད་བ་ཅིན་དེ་ལས་བརྒྱུད་དེ་གི་སྦེ་ཁེ་ཕན་ག་ཅི་ཡོད་ཟེར་བ་ཅིན་ང་བཅས་ར་གི་ད་འགྲོ་འགྲུལ་བཀག་དམ་འདི་ཡངས་ཆག་འབད་ནི་གི་ནང་ལུ་ཕན་ཐབས་འབྱུང་ཟེར་ཨིན་མས། ད་ད་རུང་ ད་ང་བཅས་ར་གི་གནས་སྟངས་འདི་ད་ནད་ཡམས་འདི་གི་སྐོར་ལས་ཐད་ཀར་དུ་ད་ལོ་ལྷག་སྟེ་ར་འབད་རུང་ཏན་ཏན་ཅིག་མི་ཤེས་པས། རྟགས་མཚན་སྟོན་ཏེ་ར་འབད་རུང་འདྲ། ལ་ལུ་རྟགས་མཚན་མ་སྟོན་ཏེ་ར་འབད་རུང་འདྲ། ད་མ་འདི་ནང་ལས་ད་བརྟག་དཔྱད་འབད་ཚར་ཏེ་གི་སྦེ་ཅི་ཡང་མིན་འདུག་ཟེར་སླབ་སྦེ་འགྲོ་འགྲུལ་ཡངས་ཆག་འབད་དཔ་འབད་བ་ཅིན་འདི་རུ་གི་ཧེང་སྐལ་ད་སྤྱིར་བཏང་རྒྱལ་སྤྱི་ནང་ལུ་འབད་བ་ཅིན་སེ་ཀེནཌ་ཝེབ་ཟེར་སླབ་ད་མ་ད་འབདཝ་ད་མི་ཐོན་ག་ཟེར་མི་ཅིག་འདི་གི་སྒྲིག་གཞི་ལམ་ལུགས་ཅིག་ག་དེ་སྦེ་བརྩམ་དོ་ག་ཟེར་མི་འཆར་གཞི་ལས་རིམ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱིས་ནཱ་ད་རིས་ལས་འགོ་བཙུགས་མི་གི་ཧེ་མ་ར་དང་པ་ར་ང་བཅས་ཀྱིས་མི་ཁྱིམ་གུང་པ་རེ་རེ་ནང་ལས་མི་རེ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 ་སྦེ་དབྱེ་ཞིབ་འབད་དོ་བ་ལགས། དེ་ཡང་ང་བཅས་ཀྱིས་ཨ་ནི་འབད་ཞིནམ་ལས་མ་ད་པུ་ལས་ར་མེད་པ་ཅིན་ད་ང་བཅས་ཀྱིས་ཐད་རི་བ་རི་ར་ནཱ་ཨ་ནི་ནང་ལས་ག་ར་ཏེ་ང་བཅས་ར་གི་ནད་ཡམས་ཐོབ་སྦེ་མ་ཐོན་པ་ཅིན་འདི་ང་བཅས་ཐད་རི་བ་རི་སླབ་ཚུགས་ནི་མས་པ་ལགས། ག་ཅི་ཁྱིམ་རེ་རེ་རེ་བཞིན་དུ་འགྱོ་ཡི། དེ་ཡང་ག་ཅི་ལས་བརྟེན་ཏེ་གིས་སླབ་ཚུགས་ག་ཟེར་བ་ཅིན་ང་བཅས་ར་གི་དང་པ་ལུ་དང་ཤ་ལས་ང་བཅས་ར་གི་ནཱ་ནད་གཞི་ཐོབ་མི་ཚུ་བཏོན་ཞིནམ་ལས་མར་སྨན་ཁང་ནང་འབག་ཡི་སྨོ་ལགས། དེ་ལས་ཁོ་དང་ཐད་ཀར་དུ་འབྲེལ་བ་ཡོད་མི་ཁྱིམ་ནང་ལུ་བདག་འཛིན་འབད། དེ་ལས་ལ་ལུ་ཅིག་མར་ང་བཅས་ར་གི་ཀོ་རན་ཊིན་ཕེ་སི་ལི་ཊི་ཟེར་གསུངས་མི་ཟ་ཁང་ཨ་ནི་ཧོ་ཊེལ་ནང་ལས་ཕར་བཙུགས་ཏེ་གིས་སྦེ་བདག་འཛིན་འཐབ་སྟེ་ཡོད། དེ་ལས་མི་སྡེ་ནང་ལུ་མ་ཐོན་པའི་སྒང་ལས་མ་ད་པུ་ལས་ར་མེདཔ་སྦེ་འགྱོ་ནི་མས་པ་ལགས། ཨ་ནི་གི་འདི་རྟགས་མཚན་ཨིན་པས། ཏེ་ཨིན་དེ་འབད་རུང་ང་བཅས་ཀྱིས་རེ་རེ་སྦེ་ཞིབ་དཔྱད་རྐྱབ་ཨ་ནི་འབད་ཞིནམ་ལས་ད་ཨ་ནཱ་ལས་ང་བཅས་ཀྱིས་ཡངས་ཆག་གོ་ལེ་སྦེ་བཏོན་ནི་ཨིན་ལགས། ད་དང་པ་ར་ང་བཅས་ཚོད་ཞིབ་འབད་བ་ཅིན་ད་ལྟོ་ཐིམ་ཕུག་དང་སྤ་རོ་གི་ཁྲོམ་སྡེ་གི་ངོ་ཨ་ནི་ཡོད་མི་འདི་ག་ར་དམརཔོ་ཨིན་པས། ད་ཨ་ནི་འདི་མེདཔ་སྦེ་ཐོན་སོང་པ་ཅིན་ང་བཅས་ག་དེ་མགྱོགས་མགྱོགས་ཅིག་ཕར་སེབ་ནང་བཏོན། སེབ་ལུ་ཟླཝ་ལྔ་ཉིནམ་ལྔ་བདུན་དེ་ཅིག་བཞག་ཞིནམ་ལས་དེ་ལས་གྱངས་ཁ་ནང་བཏོན་ནི་གི་ཨིན་ལགས། དེ་ཡང་ང་བཅས་འཆར་གཞི་གསརཔ་ཨིན་ལགས། ཨ་ནི་ཏེ་རོགས་འཛམ་གླིང་གསོ་བའི་གི་ཨ་ནི་WHO་གི་ཨ་ནི་དང་འཁྲིལ་ཏེ་འབད་བ་ཅིན་ང་བཅས་ར་གི་ནམ་ང་བཅས་ར་འབྲུག་གི་ནང་ལུ་ནད་ཡམས་ཀོ་བིཌ་འདི་མིན་འདུག་མ་ད་པུ་ལས་ར་མིན་འདུག་ཟེར་བ་ཅིན་ད་མི་སྡེ་ནང་ལས་ཨ་ནི་ང་བཅས་ར་གི་ནད་གཞི་ཐོབ་མི་ཅིག་ཐོབ་ཞིནམ་ལས་ཉིནམ་21་སྒུག་དགོ་ལགས། 21་དང་28་ཚུན་ཚོད་སྒུག་དགོ་ལགས། འདི་མ་དགོཔ་སྦེ་དེ་འབདཝ་ད་ལུ་ང་བཅས་ར་འཆར་གཞི་གསརཔ་ཨ་ནི་སྦེ་ཨིན་ལགས། ད་ནངས་པ་ཨ་ནི་མི་སྡེ་འདི་པུ་ར་བརྟག་དཔྱད་འབད་ཚར་ཞིནམ་ལས་གཅིག་གཉིས་དེ་ཅིག་ཐོན་རུང་ར་འདི་གིས་སྣང་དག་བསྐྱེད་མི་དགོ་ལགས། གནམ་མེད་ས་མེད་ཨ་ནི་ཚ་གྱང་འབག་མི་དགོ། ང་བཅས་ཀྱིས་ཨ་ནི་ཁྱིམ་འདི་ངོ་མ་སྦེ་དོ་རུང་ཁྱིམ་ནང་ལུ་ཁོ་དང་གཅིག་ཁར་འབྲེལ་བ་ཡོད་མི་ཡང་ང་བཅས་ཀྱིས་ལོག་སྟེ་ཟུར་བཞག་ནང་བཙུགས་ཏེ་གིས་སྦེ་མ་ད་པུ་ལས་ར་མེདཔ་སྦེ་ཉེན་ཁ་མ་པ་ལས་ར་མི་ཐོན་ནི་ལོག་སྟེ་མི་ཐོན་ནི་གི་གནས་སྐབས་འདི་ཨ་ནི་སྦེ་སྟོན་ཡི་ཟེར་ཞུ་ནི་ཨིན་ལགས། ད་གཅིག་འདི་ནཱ་གོ་སྐབས་ཅིག་ལེན་ཏེ་གིས་ང་བཅས་ར་མི་སྡེ་ནང་ལུ་འབད་རུང་ལྟ་རྟོག་ས་གི་འབད་རུང་དྲི་བ་ཨིན་པས་ལགས། དང་ཤ་ལས་ར་མི་ཁྱིམ་རེ་རེ་སྦེ་མི་ཚུ་ག་ར་ང་བཅས་ཀྱིས་བརྟག་དཔྱད་འབད་བ་ཅིན་ནད་ཅིག་དཔེ་དེ་ཡང་མ་བྱུང་། ག་ཅི་སྦེ་དོ་རུང་ཉིནམ་21་བདུན་དེ་ཅིག་མཇུག་བསྡུཝ་ད་ལུ་ག་ཅི་སྦེ་ལོག་སྟེ་ཨ་ནི་བཟུམ་འབདཝ་ཨིན་ན་ཟེར་ཨ་ནི་གི་དོགས་པ་ཨ་ཙི་རེ་འདུག་པ་ལགས། འདི་གི་གསལ་ཏེ་ཞུ་དགོ་པས་ལགས། དང་ཤ་ང་བཅས་ཀྱི་ནད་གཞི་འདི་ཐོན་པའི་སྐབས་སུ་ལུ་འབད་བ་ཅིན་ང་བཅས་ཀྱིས་རེན་ཌམ་སེམ་པི་ལིང་ཟེར་ཁྱིམ་8000་དེ་ཅིག་གི་ཨ་ནཱ་ལས་ང་བཅས་ཡོངས་བསྡོམས་འབད་བ་ཅིན་ཐིམ་ཕུག་ཁྲོམ་སྡེ་ནང་ལུ་ཡོདཔ་ཅིག་30100་དེ་ཅིག་འདུག་ལགས། ཨ་ནི་གི་གྲས་ཁ་ལས་ང་བཅས་8000་ཙམ་ཅིག་འབད་ཡོད་པ་ལགས། འདི་གིས་ར་འཐུས་ཟེར་ཨིན་ལགས། རོགས་གཞན་མི་རྒྱལ་ཁབ་ནང་འབད་བ་ཅིན་འདི་གིས་ར་འཐུས་པས། ཨ་ནི་འདི་འདི་སྒང་ལུ་ང་བཅས་ཀྱི་དམིགས་ཡུལ་ངོ་མ་འདི་ག་ཅི་སྨོ་ཟེར་བ་ཅིན་ནད་གཞི་འདི་ག་དེམ་ཅིག་སྤེལ་ཡར་སོཔ་ཨིན་ན། ང་བཅས་འདི་ག་དེམ་ཅིག་ནད་གཞི་ཨ་ནི་ཐོབ་མ་ཌི་ཊེཀཊ་འབད་ནི་གི་དོན་ལུ་ག་དེམ་ཅིག་ཕྱིས་སོཔ་ཨིན་ན། དེ་ལས་གཅིག་འདི་ནད་གཞི་མངམ་སྤེལ་ས་གི་ས་གོ་འདི་ངོས་འཛིན་འབད་ནི་གི་ག་ཏེ་ཡོདཔ་ཨིན་ན། དེ་ལས་ཨ་ནི་ས་གོ་འདི་ང་བཅས་ཀྱིས་པུ་ར་མཱས་སུའི་པིང་སྦེ་ཨ་ནི་ནང་ལུ་མི་རེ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 ་ཁྱིམ་ཁྱིམ་ནང་ཡོད་མི་མི་ག་ར་ཨ་ནི་འབད་ནི་གི་དོན་ལུ་ཨིན་ལགས། ཨ་ནི་ང་བཅས་མི་གི་ལེགས་ཤོམ་འགྱོ་ཞིནམ་ལས་ཨ་ནི་གིས་སྦེ་ང་བཅས་ཀྱིས་ད་ནད་གཞི་འདི་བཀག་དམ་འབད་ཚུགས་ཅི་པ་ལགས་ཧ་ལམ་ཅིག། ཨ་ནི་སྦེ་ད་ད་རེས་ཀྱི་དམིགས་ཡུལ་འདི་ད་ང་བཅས་ཀྱི་ནཱ་ཐིམ་ཕུག་ཁྲོམ་སྡེ་སྤ་རོ་ཁྲོམ་སྡེ་དང་ཤ་ས་གོ་དམརཔོ་ནང་ལུ་ཡོད་མི་ནང་ལུ་ནད་གཞི་ཅིག་ཡང་མེད་ཟེར་མི་གི་སླབ་ནི་གི་དོན་ལུ་ཐད་རི་བ་རི་སླབ་ནི་གི་དོན་ལུ་སྦེ་ཨ་ནི་གི་དམིགས་ཡུལ་འདི་ཨིན་ཟེར་ཞུ་ནི་ཨིན་ལགས། ལགས་སོ། ཌོག་ཊར་སྲི་ཐར་ལགས། ད་མ་ང་འཕྲོ་མཐུད་དེ་སྦེ་ཞུ་གེ། ཏེ་ད་ལྟོ་མ་པ་གསལ་ཏོག་ཏོ་སྦེ་ར་མི་མང་ལུ་ཏེ་ཧེ་མ་གི་འབད་སྲོལ་ཏེ་ད་རུང་ད་རེས་ཀྱི་ཏེ་གནས་སྟངས་ཀྱི་འཁྲིལ་ཏེ་གིས་སྦེ་ལམ་ལུགས་གསརཔ་དེ་ལས་འབད་ཐངས་བྱ་ཐངས་ཀྱི་ཏེ་རིམ་པ་དང་བརྒྱུད་ཅིག་སྐོར་ལས་ལེགས་ཤོམ་སྦེ་ར་ཞུ་གནང་སྟེ་བཀའ་དྲིན་ཆེ། ལགས་སོ། ད་ཌོག་ཊར་མཚོ་སྐྱིད་ལགས། ད་ཅི་ཁག་ཆེ་བ་ཅིག་ད་དེ་བཟུམ་སྦེ་གི་མི་མང་གི་ས་གནས་ས་ཁོངས་ཚུ་ནང་ལས་ཕར་ཁྱིམ་གུང་ཁྱིམ་ཚུ་ནང་ལས་ཕར་འགྱོ་སྟེ་གིས་སྦེ་ཁྱིམ་ཁང་མིག་རེ་རེ་ནང་ལས་ཏེ་མི་རེ་རེ་སྦེ་ཏེ་སྦེ་བརྟག་དཔྱད་འབད་བ་གི་ལམ་ལུགས་འབདཝ་ད་ལུ་དེ་ནང་གི་དཔེ་ཚད་བསྡུ་ལེན་ཅིག་འབད་ཐངས་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་ད་མ་དེ་ནང་ལུ་མི་ཡང་རྒན་རྒས་ཅིག་ཐོན་འོང་ག་ཡང་མི་ཤེས། ཡང་ན་ཨ་ལུ་ཆུང་ཀུ་ཅིག་ཐོན་འོང་ག་ཡང་མི་ཤེས། ཨ་ལུ་སྨན་སྐྱེས་ཐོན་འོང་ག་ཡང་མི་ཤེས་ལགས། ཕྲང་སྟེ་ར་ཞུ་དགོ་ལགས། ག་ཅི་སྨོ་ཟེར་བ་ཅིན་གསོ་བའི་ལྷན་ཁག་གིས་འབད་དེ་འབད་རུང་འདྲ་འཛམ་གླིང་སྤྱི་ཚོགས་ཀྱིས་འབད་རུང་འདྲ་ཉེན་ཁ་འདི་མི་རྒན་རྒས་དང་ཨ་ལུ་ཆུང་ཀུ་ཚུ་ལུ་ཡོད་ཟེར་སླབ་ཞིནམ་ལས་ང་ཕམ་འབད་ར་འབད་རུང་ང་གིས་ཡང་ང་ར་གི་ཁྱིམ་ནང་རྒན་རྒས་ཡོད་པ་ཅིན་འདི་བཏང་འོང་ལགས། ཡང་དེ་མེན་ཨ་ལུ་ཆུང་ཀུ་བཏང་འོང་ལགས་ང་གིས། ད་ཨ་ནི་འབདཝ་ད་ནཱ་གིས་དཔེ་ཚད་བསྡུ་ལེན་འབད་ཐངས་ཅིག་ལགས། ལགས། དང་པ་ར་འབྲུག་རྒྱང་བསྒྲགས་གཟིགས་མི་ཚུ་ལུ་ག་ར་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ད་ད་རིས་ཐིམ་ཕུག་ལུ་དེ་སྦེ་བརྟག་དཔྱད་འབད་ནི་གི་འགོ་བཙུགས་ནུག་ཟེརཝ་ད་ལུ་ཏེ་ད་མི་ངོམ་རང་རང་སོ་སོ་གི་ལ་ལུ་ཅིག་ཨ་ཙི་ཅིག་སེམས་དགའ་སྟེ་ཡོདཔ་འོང་ལགས། ད་ང་བཅས་ཀྱི་འགྲོ་འགྲུལ་བཀག་དམ་འདི་ཡང་མཇུག་བསྡུ་འདྲས་ཟེར། ད་ཐིམ་ཕུག་ཡང་བཏང་ནི་འདྲས་ཟེར། ད་སྤ་རོ་ལས་ཕར་ཡང་འགྱོ་ཚུགས་ནི་འདྲས་ཟེར། ཏེ་ལ་ལུ་ཅིག་ཐུགས་ཀྱི་ཚ་གྱང་ཡོདཔ་འོང་ལགས། ད་ག་དེམ་ཅིག་སྦེ་ཏེ་ད་རིས་ལས་བརྟག་དཔྱད་འབད་འགོ་བཙུགསཔ་ད་ལུ་རེ་རེ་གཉིས་གཉིས་ཏེ་ནད་གཞི་ཡོདཔ་སྦེ་ད་བཟུམ་ཅིག་འབད་བ་ཅིན་ད་རུང་འགྲོ་འགྲུལ་བཀག་དམ་འདི་ཕར་ཕུད་མི་རྐྱབ་ག་ཟེར། ད་ག་དེ་འབད་བ་ཅིན་ཏེ་ལ་ལུ་ཅིག་སེམས་དགའ་ལ་ལུ་ཅིག་ཏེ་ད་ཐུགས་ཚ་གྱང་བཞེས་སྦེ་ཡོདཔ་ད་ཏེ་ད་རིས་ཀྱི་ལས་རིམ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ད་ཨིན་དེ་འབད་ས་ཅིག་རུང་ཡང་གཞན་ང་བཅས་ཀྱིས་ད་ཨ་ཙི་ལས་རིམ་འདི་བརྟག་དཔྱད་ད་རིས་འགོ་བཙུགསཔ་ད་ལུ་ཁ་ཙ་འབད་དགོཔ་ཅིག་ཨིན་པས་ལགས། ཏེ་ད་དེ་འབདཝ་ད་ཏེ་ད་རིས་ལས་རིམ་འདི་འགོ་བཙུགསཔ་ད་མི་འདི་ཚུ་གིས་དོ་ཁུར་མང་སུ་ཅིག་བཀོདཔ་ད་ཏེ་ད་རིས་འབད་རུང་ཡང་ཨ་ཙི་ཅིག་ཏེ་ད་མ་འབད་བ་འདི་འབདཝ་འདྲ་ཟེར་ཞུ་ནི་ལགས། ཏེ་ད་ཕྲང་ཕྲང་ར་ཏེ་ད་སློབ་དཔོན་གྱི་དྲི་བ་འདི་གི་ལན་ཞུ་བ་ཅིན་ཏེ་ང་བཅས་ཀྱིས་ད་རིས་ལས་འགོ་བཙུགསཔ་ད་ལུ་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་མ་པ་ཁྱབ་བསྒྲགས་འདི་ཚུ་ཡང་ལེགས་ཤོམ་སྦེ་འབད་ཡི་ལགས། ཁ་ཙ་ཁ་ཉིནམ་ལས་ར་ཁྱབ་བསྒྲགས་འབད་ཡི་ལགས། མི་ངོམ་ག་བཟུམ་ཅིག་འོང་དགོཔ་ཨིན་ན། ཏེ་ཁྱིམ་གུང་པ་བཟའ་ཚང་རེ་རེ་ནང་ལས་གུང་པ་རེ་རེ་ནང་ལས་མི་རེ་རེ་བཏང་དགོ་པས། ཏེ་འདི་མི་འདི་ཡང་ཏེ་ད་རང་ག་བཟུམ་ཅིག་ལུ་བཏང་དགོཔ་སྨོ་ཟེར་བ་ཅིན་མ་པ་ད་ལྟོ་འགྲོ་འགྲུལ་བཀག་དམ་གྱི་དུས་ཚོད་གུ་ཨིན། ཏེ་ཕར་དང་ཚུར་གནམ་མེད་ས་མེད་འགྱོ་མ་ཆོག་པའི་དུས་ཚོད་ཨིན། ཨིན་དེ་འབད་ས་ཅིག་རུང་ཡང་ཏེ་ད་མི་ཨ་ཙི་ཅིག་ཕྱི་ནང་ལུ་འབད་བ་ཅིན་ཏེ་ད་ཕར་དང་ཚུར་འགྲོ་འགྲུལ་མང་སུ་ཅིག་འབད་མི་ཏེ་ཕྱི་ཁ་ལུ་ཚོང་ཉོ་བར་འགྱོ་དགོ་མི་ཨ་ནི་བཟུམ་ཚུ་བཏང་དགོ་ཟེར་ཞུ་ནི་ལགས། ཏེ་དེ་ལས་ཏེ་རེ་རེ་གཉིས་གཉིས་ཏེ་ད་ཁྱིམ་ནང་ལུ་ཡང་ཅིན་ཀོ་བིཌ་19གི་རྟགས་མཚན་བཟུམ་སྦེ་སྟོན་ཏེ་ཡོད་པ་ཅིན་ཏེ་འདི་ཚུ་བཏང་དགོ་ཟེར་ཞུ་ནི་ལགས། ཏེ་དེ་ལས་ད་ད་རུང་འདི་གི་ནང་དེ་ཉིད་ལས་ཡང་ད་ལྟོ་ཚུན་ཚོད་འགྲོ་འགྲུལ་བཀག་དམ་འགོ་བཙུགས་ཞིནམ་ལས་ཡང་ཅིན་བརྟག་དཔྱད་ཚར་གཅིག་ཡང་མ་འབད་མི་འདི་ཨ་ནཱ་ལས་བཏང་དགོ་ཟེར་ཞུ་ནི་ལགས། ད་ཁྱིམ་ནང་ལས་བཏང་དགོཔ་འདི་ཨ་ནི་ཨིན་ལགས། ཏེ་ད་ང་བཅས་ཀྱིས་མི་ངོམ་ག་བཟུམ་འདི་བཏང་ནི་མི་འོང་ཟེར་ཞུ་བ་ཅིན་ཏེ་ད་དང་པ་ལུ་ད་ལྟོ་ང་བཅས་ཀྱི་ལ་ལུ་ཅིག་ཁྱིམ་དམརཔོ་སྦེ་ཚོས་གཞི་དམརཔོ་སྦེ་བཀོད་དེ་ཡོད་ལགས། ད་ཨ་ནི་རེཌ་བིལ་ཌིང་ཟེར་སླབ་མས། ཨ་ནི་ནང་གི་མི་ཚུ་ཁོ་ར་གི་བརྟག་དཔྱད་ལས་རིམ་སོ་སོ་སྦེ་སྒྲིག་སྟེ་ཡོད་ལགས། དེ་ནང་འགྱོ་ནི་མི་འོང་ཟེར་ཞུ་ནི། ཏེ་དེ་ལས་ད་མི་ལ་ལུ་ཅིག་ད་ནད་གཞི་ཡོད་མི་གི་མི་དང་གཅིག་ཁར་འབྲེལ་བ་ཡོད་མི་པ་རའི་མ་རི་ཀོན་ཊེཀཊ་ཨ་ནི་ཚུ་ཡང་དེ་ཚུ་ཡང་འགྱོ་ནི་མི་འོང་། ད་དེ་ཚུ་ཡང་ག་ཅི་སྨོ་ཟེར་བ་ཅིན་ཁོ་ར་གི་ལས་རིམ་སྒྲིག་གཞི་དང་འཁྲིལ་ཏེ་ར་ལས་རིམ་བརྟག་དཔྱད་འབད་ནི་གི་སྒྲིག་གཞི་སོ་སོ་སྦེ་ར་ཡོད་ཟེར་ཞུ་ནི་ལགས། ཏེ་དེ་ལས་ད་ལྟོ་ཚུན་ཚོད་ནད་གཞི་ཐོབ་མི་ད་ཧེ་མ་ཡུདཔ་ཅིག་དབྱིན་ཟླ་གསུམ་པ་ནང་ལས་ར་འགོ་བཙུགས་ཏེ་ན་ཧིང་གི་དབྱིན་ཟླ་གསུམ་པ་ནང་ལས་ར་འགོ་བཙུགས་ཏེ་འབད་རུང་འདྲ་ཏེ་ཨ་ནི་བཟུམ་ནད་གཞི་ཐོབ་མི་གི་མི་ནད་གཞི་ཐོབ་སྟེ་སྦེ་དྲག་སྟེ་ཡོད་པ་ཅིན་ཏེ་དེ་ཚུ་འགྱོ་ནི་མི་འོང་ཟེར་ཞུ་ནི་ལགས། ད་དེ་ལས་ཏེ་ད་ང་བཅས་ཀྱི་ད་ཨ་ལུ་ཚུ་ཨ་ལུ་ཆུང་ཀུ་ལོ་5ལས་མར་ཆད་ཏེ་མི་ཨ་ཙི་ཅིག་ལོ་ན་རྒས་སུ་ཅིག་འབད་བ་ཅིན་ཏེ་ད་ལྟོ་བརྟག་དཔྱད་འདི་ནང་ལུ་བྱོན་མ་ད་ཟེར་ཞུ་ནི་ལགས། མ་བྱོན་པ་ཅིན་ལེགས་ཤོམ་འོང་ཟེར་ཞུ་ནི་ལགས། ཏེ་དེ་ལས་ད་ཁྱིམ་ནང་ལུ་ཡང་ཅིན་ད་ཧེ་མ་བརྟག་དཔྱད་མ་འབད་མི་ཡང་མེད། ཏེ་ད་རྒན་རྒས་རྒན་རྒས་ཚུ་ཡང་མེད། ཏེ་ཚར་གཅིག་ཡང་གནམ་མེད་ས་མེད་ཕར་དང་ཚུར་འགྱོ་མི་མི་ཅིག་ཡང་མེད་པས། ང་བཅས་འདི་འདི་ནང་ལུ་མི་ཚུདཔ་འདྲས་ཟེར་ཐུགས་བསམ་བཞེས་མི་རེ་འོང་། དེ་སྦེ་མེན་ཟེར་ཞུ་ནི་ལགས། ཁྱིམ་གཅིག་ནང་ལས་མི་ངོམ་གཅིག་འདི་ག་དེ་འབད་རུང་བྱོན་ར་བྱོན་དགོ་ཟེར་ཞུ་ནི་ལགས། ད་འདི་ཡང་ང་བཅས་ཀྱིས་ཁྱབ་བསྒྲགས་འདི་ཚུ་མ་བཏུབ་བཏུབ་སྦེ་འབད་དེ་ཡོད། ད་ལྟོ་ཚུན་ཚོད་འབད་དེ་ར་ཡོད་ལགས། ཏེ་ད་ད་རིས་ང་བཅས་ཀྱིས་ཆུ་ཚོད་8ལུ་བརྟག་དཔྱད་འབད་ནི་གི་ལས་རིམ་འགོ་བཙུགསཔ་ད་ལུ་ང་བཅས་ཀྱི་ད་ཕར་བརྟག་དཔྱད་འབད་མི་གི་ཏེ་ད་ཆ་རོགས་ཚུ་གི་ཉམས་མྱོང་ག་ཅི་འདུག་ཟེར་བ་ཅིན་ཆུ་ཚོད་8ལུ་འགོ་བཙུགས་ཏེ་ཕར་བརྒྱུད་འཕྲིན་བཏང་ཕར་འབོ་བར་འགྱོ་འབདཝ་ད་ལུ་ཏེ་ལ་ལུ་ཅིག་མལ་ཆ་ནང་ལས་ར་མ་བཞེངས་པར་འདུག་ཟེར། ཏེ་ཨ་ནི་འབདཝ་ད་གནམ་མེད་ས་མེད་དུས་ཚོད་འགོརཝ་མས་ཟེར། ད་ལ་ལུ་ཅིག་གིས་ཏེ་ད་ད་ལྟོ་ང་བཅས་ད་ག་འགྱོ་ན་མགུ་འཐོམས་ཏེ་ཨ་ནི་སྦེ་སྡོད་མི་འདུག་ཟེར། དེ་ལས་ཧ་ལམ་ཅིག་དུས་ཚོད་དེ་སྦེ་ར་འགོརཝ་མས་ལགས། ཏེ་ང་བཅས་མི་མང་ཧེང་བཟུམ་ཅིག་ཏེ་བརྟག་དཔྱད་འབད་ནི་འབདཝ་ད་ཡར་ལས་མར་ཁྱིམ་ནང་ལས་འགྱོ་མི་ཚུ་གིས་ག་དེ་དྲག་དྲག་བྱོན་ཏེ་མགྱོགས་པ་བྱོན་ཏེ་སྦེ་ཞུ་བ་ཅིན་ཏེ་ད་ང་བཅས་ཀྱིས་ཁྱབ་བསྒྲགས་འབད་དེ་མི་ག་བཟུམ་བཏང་དགོཔ་ཨིན་ན། ཏེ་ད་ཉིནམ་ག་ཅི་ལུ་ད་རིས་ག་ཏེ་ལུ་བརྟག་དཔྱད་འབད་ནི་ཨིན་ན། ནངས་པ་ག་ཏེ་ལུ་བརྟག་དཔྱད་འབད་ནི་ཨིན་ན། ག་ར་སྒྲིག་གཞི་འདི་ཚུ་བཟོ་སྟེ་གི་སྦེ་བཀོད་དེ་ཡོད། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་བཟའ་ཚང་འདི་ཚུ་ད་རིས་ནངས་པ་བརྟག་དཔྱད་ཨིན་པ་ཅིན་ད་རིས་ཕྱི་རུ་ཁམས་ཅིག་ཁ་ལས་ར་ཏེ་ད་རང་བསྟུན་གྲོས་རྐྱབ་ཡ། ཏེ་ནངས་པ་བརྟག་དཔྱད་རྐྱབ་རནམ་ད་ལུ་ཆོག་ཡི་སྨ་རེ་ཟེར། མི་ངོམ་འདི་བཏོན་སྦེ་དྲོ་པ་ཨ་ཙི་ཅིག་ཧ་སོ་ཅིག་སྦེ་བཞེངས། ཏེ་ད་དྲོ་མཛའ་འདི་ཚུ་ཡང་བཞེས་སྦེ་ཨ་ཙི་ཅིག་གྲ་སྒྲིག་སྦེ་ཞུ་བ་ཅིན་ང་བཅས་ལུ་ཡང་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཏེ་ད་ད་ལྟོ་འོང་དགོཔ་དང་མ་འོང་དགོཔ་འདི་ཚུ་ཨ་ནི་ཅིག་སྦེ་བཞག་གེ་ཟེར་ཞུ་ནི་ལགས། ལགས་སོ། ཌོག་ཊར་བསོད་སྐྱིད་ལགས། མ་པ་ནཱ་གི་ཁ་ཐུག་ལས་མ་བཏུབ་བཏུབ་ར་ཞུ་གནང་སྟེ་དེ་ད་ལུ་ཅིག་ལགས། ང་ཕྲང་སྟེ་ར་ཞུ་དགོ་ལགས། ཏེ་མ་གཞི་གི་གསོ་བའི་ལྷན་ཁག་གི་ཁ་ཐུག་ལས་ཏེ་གནམ་མེད་ས་མེད་རྩ་འགེངས་ཏེ་གི་སྦེ་ཏེ་ནད་ཡམས་འདི་ཁྱབ་སྤེལ་ལས་ཚད་འཛིན་འབད་ནི་གི་ནང་ལུ་རྩ་འགེངས་ཏེ། དེ་འབདཝ་ད་ལུ་ད་ཧེ་མ་གཡུས་སྒོ་ནང་འབད་བ་ཅིན་ཏེ་ཁྱིམ་གུང་པ་ཟེར་ཨིན་མས། ད་ཁྲོམ་ཚོགས་ནང་འབད་བ་ཅིན་ཏེ་སྒྲིང་ཁྱིམ་ཐོག་ལྔ་ལྔ་དྲུག་དྲུག་ཨིན་མས། ཏེ་འདི་ནང་ལུ་ད་ཁང་མིག་རེ་རེ་ནང་ལུ་བདེ་སྲུངཔ་རེ་རེ་བཙུགས་བཞག་པ་ནི་མི་བཏུབ། ཏེ་ཨ་ནི་འབདཝ་ད་ལུ་ཁང་མིག་རེ་རེ་ནང་ལུ་མི་འོང་ཡི་ག་མ་འོང་ཡི་ག་ད་འདི་ཐད་རི་བ་རི་ཏེ་ངེས་ཏིག་བཟོ་མི་འདི་ད་མི་གིས་ལངམ་སྦེ་མི་སྟོབས་ལངམ་སྦེ་གི་གནས་སྟངས་ཡང་མིན་འདུག། ད་ཨ་ནི་ཚུ་ཐད་རི་བ་རི་ག་ར་ཁང་མིག་རེ་རེ་ནང་ལས་མི་རེ་རེ་འོང་ཡི་ཟེར་མི་འདི་ག་དེ་སྦེ་བཟོ་དོ་ཏེ་ལགས། ད་ང་བཅས་ཀྱིས་ད་ལྟོ་ཚུན་ཚོད་འབད་བ་ཅིན་རོགས་ཏེ་ད་ཡར་ང་བཅས་ཀྱི་མི་རྩིས་ལྷན་ཁང་ནང་ལས་ཏེ་ཁྲོམ་ཁང་ནང་ལས་ཏེ་རོགས་ཡར་ཏེ་ད་ཨ་ནི་ཚུ་ག་ར་གིས་རོགས་ཧེ་མ་ལས་ར་ད་ཁྱིམ་གཅིག་ནང་ལུ་གུང་པ་ག་དེམ་ཅིག་ཡོདཔ་ཨིན་ན་ག་ར་ཐོ་བཀོད་དེ་འདུག་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་ཁྱིམ་སྦོམ་འབད་བ་ཅིན་ཁྱིམ་ནང་ལུ་ཏེ་ད་ཁང་མིག་ཡོདཔ་ཅིག་10་འབད་མི་ཚུ་གིས་ག་ར་ཐོ་འདུག། ཏེ་ཆུང་ཀུ་འབད་མི་ཚུ་གིས་ག་ར་ཐོ་འདུག་ལགས། ཏེ་ད་ཐ་ན་ལུ་ཏེ་ང་བཅས་ཀྱི་ཨ་ནི་ཁྱིམ་གུང་པ་གཅིག་གི་མི་ངོམ་བཟའ་ཚང་གཅིག་གི་ཏེ་ཨ་ནི་གི་ད་བཟའ་ཚང་ནང་ལུ་འདི་བཟའ་ཚང་གི་ད་སྒོ་ཆེན་འདི་གི་ཏེ་ད་ཨ་ནི་བརྒྱུད་འཕྲིན་ཨང་གི་ནམ་བར་དང་སྦྲགས་ཏེ་ར་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་ད་མིག་གིས་མཐོང་ཏེ་ད་སྐད་གནམ་གྲུ་དགོ་འབད་བ་ཅིན་ཕྱི་ཁ་ལས་ཡང་སྐད་རྐྱབ་སྟེ་བཏུབ་པས་ལགས། ཏེ་ག་དེམ་ཅིག་སྦེ་དེ་སྦེ་མིག་གིས་མ་མཐོང་ཏེ་སྐད་རྐྱབ་ས་ཡང་མ་གོ་འབད་བ་ཅིན་ཏེ་ད་ཁོང་ར་གི་བརྒྱུད་འཕྲིན་ཨང་དང་འཁྲིལ་ཏེ་སྦེ་བདེ་སྲུངཔ་འདི་ཚུ་གིས་མི་རེ་རེ་བཞིན་དུ་སྦེ་འབོ་ནི་གི་དེ་སྦེ་ང་བཅས་ཀྱིས་ཐོ་བཀོད་དེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ག་དེ་དྲག་དྲག་ཏེ་མི་འདི་ཚུ་གིས་ཡང་ཏེ་ད་རང་རང་ས་གི་ཏེ་ད་ངེ་གི་ས་གོ་འདི་ནང་ལུ་ད་རིས་ཨིན་པས་ཟེརཝ་ད་ལུ་ཨ་ཙི་ཙི་བརྒྱུད་འཕྲིན་ཨང་འདི་ཚུ་ཡང་ཏེ་ད་བརྒྱུད་འཕྲིན་འདི་ཚུ་ཡང་ཏེ་ད་སུའིཆ་ཨོཕ་ལོ་དེ་སྦེ་མེན་པར་སྦེ་ཞིནམ་ལས་ཨ་ཙི་སྦོ་ལོགས་ཁར་བཞག་ཚུགསཔ་ཅིག་སྦེ་བཀའ་དྲིན་བསྐྱང་། ཏེ་འདི་ནང་ལུ་མ་པ་ལས་ར་ཏེ་ད་མི་གཅིག་འདི་ཐོན་ར་ཐོན་སྦེ་འབྱོན་ར་འབྱོན་དགོ་པས། ང་བཅས་ལུ་ད་ཐུགས་ཀྱི་ཚ་གྱང་བཞེས་ཏེ་སྦེ་ང་བཅས་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། ལགས་སོ། ད་འཕྲོ་མཐུད་དེ་ད་ལྟོ་ཨིན་ན་ཌོག་ཊར་མཚོ་སྐྱིད་ལུ་ཞུ་གེ་ལགས། ཅིག་ཌོག་ཊར་བུ་གིས་དེ་སྦེ་ད་ཅི་ད་མི་ག་འོང་དགོཔ་ཨིན་ན་འདི་ནང་ལུ་བརྟག་དཔྱད་ཀྱི་རིམ་པ་ནང་ལུ་འབད་འབདཝ་ད་ལུ་མི་རྒན་རྒས་རྒན་རྒས་དང་ཏེ་ནད་གཞི་ཡོད་མི་དེ་ལས་ཨ་ལུ་ཆུང་ཀུ་འདི་མ་བཏུབ་སྦེ་བཞུགས་འབདཝ་ད་ལུ་ད་མི་མང་ཤོས་ཅིག་ག་དེ་སྦེ་སླབ་སྨོ་ཟེར་བ་ཅིན་ད་ཕྱི་ཁར་ཐོན་མི་ཉོ་ཚོང་རྐྱབ་པར་འགྱོ་མི་ག་ར་མི་སྒྲིང་སྒྲིང་ཨིན་མི་དང་སྟོབས་ཤུགས་ཡོད་མི་ཙང་ཙང་། དེ་ལས་དེ་ནང་ལུ་བཟའ་ཚང་གི་ནང་ལུ་མང་ཤོས་ར་ཏེ་ཨའི་དང་ཏེ་ཨ་པ་འབད་བའི་སྒང་ལས་མང་ཤོས་ར་སྟོབས་ཤུགས་ཡོད་མི་ཙང་ཙང་འབད་འབདཝ་ད་ལུ་ད་གསོ་བའི་ལྷན་ཁག་གི་ཁ་ཐུག་ལས་ག་ཅི་སླབ་མས་ཟེར་སྨན་ཁང་ནང་ཡོད་མི་ག་ར་སྟོབས་ཤུགས་སྒྲིང་སྒྲིང་ན་གཞོན་ཙང་ཙང་ཨིན། ཚ་གྱང་ལང་དགོཔ་མེད་ཟེར། ལོགས་ཅིག་ཁ་ལས་མར་བརྟག་དཔྱད་འབད་ས་ཡང་ཏེ་ཨ་ལོ་དང་རྒན་རྒས་རྒན་རྒས་འདི་འཁྱིད་མི་ཆོག་ཟེར་བའི་སྒང་ལས་ད་ཕྱི་ཁར་བརྟག་དཔྱད་འབད་དེ་ར་འབད་རུང་ད་མ་ཁོང་ཨེ་སིམ་ཊོ་མེ་ཊིག་དང་སིམ་ཊོ་མེ་ཊིག་ཟེར་ནཱ་བུ་གིས་ལེ་ཤ་ཅིག་ར་གསུངས་ཏེ་འདུག། ད་འདི་ཚུ་ལུ་ཏེ་མ་འཐོན་ནང་ན་ཡོད་མི་འདི་ལུ་ཡིབ་དྲགས་བཅུག་པ་ཅིན་འདི་གིས་ཉེན་ཁ་ཅིག་འོང་ནི་མས་པ་ལགས། ཏེ་འདི། ད་མ་པ་འདི་མ་པ་སློབ་དཔོན་བསོད་ནམས་ཁྱོད་ར་གིས་གསུངས་མི་འདི་བདེན་ཟེར་ཞུ་ནི་ལགས། ད་ནད་གཞི་གི་ཉེན་ཁ་འདི་ད་མི་རྒན་རྒས་རྒན་རྒས་ཨ་ལོ་ཆུང་ཀུ་ཚུ་ལུ་ཡང་ཏེ་འདྲ་འདྲ་ར་ཡོད། ཏེ་ཨིན་དེ་འབད་ས་ཅིག་རུང་ཡང་ཁོང་ད་མི་ཨ་ཙི་ཙི་ལོ་ན་རྒས་སུ་ཚུ་ཏེ་ནད་གཞི་ཐོབ་ད་ལུ་ཏེ་ནད་གཞི་འདི་འཚུབ་དྲགས་ཨ་ཙི་ཙི་ཁོང་གི་ནང་ཉེན་ཁ་མང་སུ་ཅིག་ཡོད། ཏེ་ཨིན་དེ་འབད་ས་ཅིག་རུང་ཡང་ཏེ་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ད་ང་བཅས་ར་འགྲོ་འགྲུལ་བཀག་དམ་འབད་མི་འདི་ཚུ་ག་ར་ཁྱིམ་ནང་བཞུགས་སྦེ་ཧ་ལམ་ཉིནམ་26་དེ་ཅིག་ཡར་སོ་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རེ་རེ་གཉིས་གཉིས་ནད་གཞི་ཐོབ་སྟེ་ཡོད་དེ་འབད་ས་ཅིག་རུང་ཡང་ཧ་ལམ་ཏེ་རང་གི་ཁྱིམ་ནང་ལུ་ར་བརྟག་དཔྱད་མ་འབད་བར་བཞུགས་ཏེ་འབད་རུང་ཡང་ཧ་ལམ་དྲག་རན་ཅི་ལགས། ཧ་ལམ་དྲག་རན་ཅི། ཏེ་ད་རེ་རེ་གཉིས་གཉིས་ནད་གཞི་གི་རྟགས་གསལ་སྟོན་འབད་མི་ཚུ་ཏེ་ང་བཅས་ཀྱིས་ཏེ་ད་ང་བཅས་ཀྱིས་ཨ་ནི་ཚད་རིམས་ཀྱི་བརྟག་དཔྱད་འབད་མི་འདི་ཚུ་མར་ང་བཅས་ཀྱིས་ས་གནས་ཐེམ་ཐད་ཁར་བཙུགས་ཏེ་སྦེ་ཡང་བརྟག་དཔྱད་འབད་ཡི། དེ་ལས་འགྲུལ་འཁོར་ཕར་དང་ཚུར་བཏང་སྟེ་སྦེ་ཡང་བརྟག་དཔྱད་འབད་ཡི་ལགས། ཏེ་ཨ་ནི་ཚུ་ནང་ལུ་རྟགས་གསལ་ཡོད་མི་ཚུ་མང་ཤོས་ཅིག་ར་ཨ་ནཱ་བདའ་ཟུན་ད་འོང་ཟེར་བའི་ཏེ་རེ་བ་དང་ཏེ་ད་ལྟོ་ཨ་ཙི་ཙི་ད་འགྲོ་འགྲུལ་བཀག་དམ་འདི་གི་ཕན་ཐབས་ཀྱིས་སྦེ་ཏེ་ད་ང་བཅས་ར་ཁྱིམ་ནང་བཞུགས་མི་འདི་ཚུ་ཏེ་ནད་གཞི་མ་ཐོབ་འོང་། ཏེ་ཐོབ་སྟེ་འབད་རུང་ཡང་ཏེ་ད་ཧ་ལམ་དྲག་ཁམས་ཅིག་ལྷོད་དྲག་ནི་གི་དུས་ཚོད་ལྷོད་རན་དོ། ཏེ་ད་རེ་རེ་གཉིས་གཉིས་ཕྱི་ཁར་བྱོན་ཨ་ནི་འབད་མི་ཚུ་ཨ་ཙི་ཙི་ཉེན་ཁ་ཨ་ཙི་ཙི་འདི་ནང་མི་བཏུབ་ག་ཟེར་འདུག་ཟེར་མནོ་སྟེ་གིས་སྦེ་ང་བཅས་ཀྱིས་ཁོང་ལུ་ཨ་ཙི་ཙི་ཏེ་ད་འདི་ནང་ལུ་གོ་སྐབས་ཨ་ཙི་མངམ་སྦེ་ཕུལ་དོ་ཟེར་ཞུ་ནི། ལགས་སོ་ཌོག་ཊར་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་གིས་སྦེ་ཌོག་ཊར་སྲི་ཐར་ལགས། ད་ཅི་ད་ཁ་ཙ་དང་ད་རེས་ཀྱི་བར་ན་འབདཝ་ད་ལུ་ད་རྒྱལ་ས་ལྟེ་བ་ནང་ལུ་ད་ཛོ་ནིང་ཟེར་ཏེ་ད་ལུ་ས་གནས་ས་ཁོངས་ལེ་ཤ་ཅིག་འདུག་ལགས། དེ་ཡང་ནཱ་བུ་གིས་རིམ་པ་སྒྲིག་སྟེ་གིས་སྦེ་ཏེ་ས་གནས་ས་ཁོངས་ཀྱི་ཐོ་བཀོད་འབད་དེ་གིས་སྦེ་སྡོད་པ་ལེ་ཤ་ཅིག་ར་འདུག། ད་ཁ་ཙ་དང་ད་རེས་ཀྱི་བར་ན་འབད་བ་ཅིན་ཏེ་ཛོ་ནིང་ཟེར་ས་གནས་ས་ཁོངས་ག་དེམ་ཅིག་ནང་ལུ་མཇུག་བསྡུ་སྟེ་གིས་སྦེ་མི་ད་ཡོངས་བསྡོམས་འབད་བ་ཅིན་ག་དེམ་ཅིག་ལུ་ད་བརྟག་དཔྱད་འབད་ཚར་ཏེ་གིས་སྦེ་ཡོད་ག་ཟེར། དེ་དང་རིགས་བསྒྲེས་ཏེ་གིས་སྦེ་དེ་ནང་ལུ་སྟབས་བདེ་མ་བདེཝ་དུམ་གྲ་རེ་ཡང་ཐོན་སྲིད། ཏེ་དེ་ཚུ་ག་དེ་སྦེ་བྱུང་ཡི་ག་ཟེར་མི་ཅིག་ལགས། ལགས་སོ་བཀའ་དྲིན་ཆེ་ལགས། ད་ནི་ང་བཅས་ས་ཁོངས་ཀྱི་རོགས་ང་བཅས་ར་གི་ཛོ་ནིང་གི་ཊཱསཀ་ཕོརསི་ཟེར་ཡོད་ལགས། ནི་འདི་ཚུ་གིས་རོགས་དང་ཤ་གི་ང་བཅས་ར་གི་འགྲོ་འགྲུལ་བཀག་དམ་གྱི་རྒྱལ་ཡོངས་འགྲོ་འགྲུལ་བཀག་དམ་གྱི་སྐབས་ལུ་ར་མར་ཕུན་ཚོགས་གླིང་ཐོན་པའི་སྐབས་སུ་ལུ་ཨ་ནཱ་ལས་ཨ་ནི་གི་ཐོན་པའི་གི་ཤུལ་མ་ལུ་ཁོང་གིས་ཁྱིམ་རེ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 ་སྦེ་ཁྱིམ་གྱི་ཨ་ནི་ཇི་ཨོ་ཀོ་ཨོར་ཌི་ནེཊསི་སླབ་མས་ལགས། ཨ་ནི་ག་ར་ཇི་ཨོ་ཀོ་ཨོར་ཌི་ནེཊསི་ཟེར་མི་འདི་ས་ཁོངས་ཁྱིམ་གྱི་ལོ་ཀེ་ཤཱན་ང་བཅས་ར་མེཔ་ནང་སྦེ་སྟོན་ནི་གི་རོགས་ལེགས་ཤོམ་ཐོ་བཀོད་དེ་གིས་མི་གྱངས་ཁ་ག་དེམ་ཅིག་ཡོདཔ་ཨིན་ན། ད་ནི་ཁྱིམ་རེ་རེ་ནང་ལུ་དེ་ལས་སོ་ཅན་འདི་ག་ཨིན་ན་འདི་གི་ ངོ་སྤྲོད་ལག་ཁྱེར་དང་ཕོན་ནམ་བར་ང་བཅས་ར་གི་བརྒྱུད་འཕྲིན་གི་མོ་བཱའིལ་གྱི་ནམ་བར་པུ་ར་ཨ་ནི་ཐོ་བཀོད་དེ་འདུག་ལགས། ད་ཨ་ནི་དང་གཅིག་ཁར་ལུ་དེ་ལས་ཛོན་ཛོན་འབད་རུང་ཛོན་གྱི་བསྡོམས་ཀྱིས་འབད་བ་ཅིན་ང་བཅས་56་དེ་ཅིག་འདུག་ལགས། ཏེ་ད་རེས་ཀྱི་ཏེ་ང་བཅས་ཀྱི་ཛོན་གྱི་ལེ་བཱལ་ནང་འགྱོཝ་ད་ལུ་འདི་འདི་གིས་ཕན་མི་ཐོགས་པས་ལགས། ག་ཅི་སྨོ་ཟེར་བ་ཅིན་ཛོན་འདི་ཨ་ཙི་ཅིག་ཆུང་སུ་ཡོད་ནི་གིས་མི་མངམ་ད་ཕར་ཚུར་ལ་ལུ་ནང་ཚོང་ཁང་མེད། ལ་ལུ་ནང་མར་ཁུ་བླུག་ས་མེད། ལ་ལུ་ཚོང་ཉུང་། ཨ་ནི་སྦེ་འབད་སྟབས་མ་བདེཝ་འདུག་ཟེར་ང་བཅས་ཀྱིས་མེ་ག་ཛོན་ཟེར་རུང་ཛོ་ནིང་ཊཱསཀ་ཕོརསི་དང་ང་བཅས་གསོ་བའི་གི་མཁས་མཆོག་ཚུ་གཅིག་ཁར་སྡོད་དེ་གིས་སྦེ་མ་པ་གཙོ་བོ་འདི་ང་བཅས་ཀྱི་དམིགས་ཡུལ་ངོ་མ་འདི་ཨ་ནི་ཡང་ཆ་བཏངམ་ད་ལུ་ཡང་དོ་རུང་ཚར་གཅིག་གུ་བཏང་སྟེ་གིས་མི་ཚུ་ལུ་ཐེམ་ཐད་ཁར་འགྱོ་བཅུག་ནི་མེན་པར་སྟབས་བདེ་སྡུག་ཏེ་ང་བཅས་ར་གི་ཁྲིམས་སྲུང་འགག་པ་དང་བདེ་སྲུངཔ་ཚུ་གིས་ཡང་མི་ཚུ་ལུ་ལེགས་ཤོམ་སྦེ་བདག་འཛིན་འབད་ནི་གི་མི་ཚུ་ལུ་ག་དེ་ཅིག་སྟབས་བདེ་སྡུག་ཅིག་བཟོ་ནི་གི་དམིགས་ཡུལ་ལུ་གཙོ་བོ་བསྟེན་ཏེ་གིས་སྦེ་བསྡོམས་ཀྱིས་མེ་ག་ཛོན་དང་ཛོན་ཆེན་པོ་ང་བཅས་ར་གི་ས་གོ་སྡེ་ཚན་སྡེ་ཚན་ཆེན་པོ་ཟེར་སླབ་མི་ཨ་ནི་བཟུམ་ལྔ་བཟོ་སྟེ་ཡོད་ལགས། ད་དང་པ་འདི་ཞུ་བ་ཅིན་གསལ་ཏེ་ཞུ་བ་ཅིན་དང་པ་འདི་ཡར་ང་བཅས་བྱང་ཁ་ཐུག་ཨིན་པས། བྱང་ལུ་འབད་བ་ཅིན་ཡར་ག་ལས་འགོ་བཙུགསཔ་སྨོ་ཟེར་བ་ཅིན་བདེ་ཆེན་གླིང་ལས་མར་བལྟ་སྟེ་གིས་དེ་ལས་ཕར་རྟ་བ་འབྱུང་བཞི་ནག་སྤམ་མཚོ་དེ་ལས་བསམ་གཏན་གླིང་སྦེ་ང་བཅས་ར་གི་ད་ལྟོ་ཁྲིམས་གཞུང་ཆེན་མོ་གི་ཡིག་ཚང་གི་ཨ་ནཱ་ལས་ཡར་ཅིག་སྦེ་སྦེ་ནཱ་ལས་འགོ་བཙུགས་ཏེ་གིས་ང་བཅས་ར་རྒྱ་གར་གྱི་སྐུ་ཚབ་ཀྱི་ཡིག་ཚང་གི་ཡར་བཏབ་སྟེ་ཏེ་ཕར་ཆུ་ཕར་ཁ་ཐུག་འབད་བ་ཅིན་གླང་ཆུ་ཕར་ཁ་གི་ང་བཅས་ར་གི་རྒྱལ་ཡོངས་ཚོགས་ཁང་གི་ཡར་ཅིག་ཨ་ནེམ་ཅིག་ཨིན་ལགས། ད་ཨ་ནི་ཚུ་འདི་ད་རིས་ང་བཅས་ཀྱིས་ཨ་ནི་ཛོན་འདི་ང་བཅས་ཀྱིས་ད་རིས་འབད་ཚར་ཡི་ལགས། བསྡོམས་ཀྱིས་འབད་བ་ཅིན་5000་ལང་མི་ལང་ཅིག་འདུག། འདི་ཚུ་ག་ར་ད་རིས་ང་བཅས་ར་གི་ནཱ་བརྟག་དཔྱད་འབད་མི་གི་སེམ་པཱལ་ཀ་ལེག་ཤཱན་གྱིས་ག་ར་གིས་འབད་ཚུགས་ཡི་ལགས། ཁོང་གིས་པུ་ར་བཟོ་ཚུགས་ཡི། ད་འདི་ཚུ་ག་ར་RCDC་ནང་ད་རིས་ཊེསཊ་འབད་འོང་ལགས། འདི་གི་རི་ཛལཊ་འདི་ནངས་པ་ཐོན་འོང་ལགས། ད་ཛོན་གཉིས་པ་འདི་ང་བཅས་ཀྱིས་བལྟ་བ་ཅིན་ད་ཨ་ནི་ཁྲིམས་གཞུང་ཆེན་མོ་གི་ཡིག་ཚང་མར་བལྟ་སྟེ་ས་གོ་འབད་བ་ཅིན་ཟུ་ལེ་ཁ་ཀ་བ་ལྗང་ས་ཡར་མོ་ཏི་ཐང་གི་ལྷན་རྒྱས་གདན་ས་ལྕང་སྒང་ཁ་དེ་ལས་ལྕང་འཁོར་ལོ་ལྕང་ཟེ་རི་ལྕང་དགེ་ལྡན་ཕུག་ང་བཅས་ར་གི་ཕར་འཇིགས་མེད་རྡོ་རྗེ་དབང་ཕྱུག་ང་བཅས་ར་National Referral Hospital གི་ལྕང་བང་དུ་ལྕང་ཟམ་ཏོ་ཨ་པར་ཨེནཌ་ལོ་ཝར་ག་ར་ཨ་ནཱ་ཚུད་པས་ལགས། ཛོན་མེ་ག་ཛོན་གཅིག། ལགས། ཏེ་མེ་ག་ཛོན་གཉིས་པ་འདི་ང་བཅས་ར་གི་མར་ ལགས་སོ་ཌོག་ཊར་ལགས། ནོར་འཛིན་ ཌོག་ཊར་ལགས། ད་འདི་ལགས། དུམ་གྲ་ཅིག་བར་འཛུལ་འབད་དགོ་ནི་མས་ལགས། ད་དུས་ཚོད་མེདཔ་ལས་བརྟེན་ཏེ་ད་ཨ་ནི་འབདཝ་ད་ཅིག་ང་བཅས་ཀྱིས་ག་དེ་སྦེ་གོ་ཡི་ཟེར་བ་ཅིན་ནཱ་གསོ་བའི་ལྷན་ཁག་གི་ཁ་ཐུག་ལས་ད་ཡོངས་འབྲེལ་ཕེསི་བུཀ་གདོང་དེབ་ནང་ལུ་འབད་བ་ཅིན་ནངས་པ་གི་ནང་ལུ་དུམ་གྲ་ཅིག་འགྱུར་བཅོས་ཡོདཔ་བཟུམ་སྦེ་གི་ཅིག་ཨ་ནི་ཅིག་ད་མི་མང་ལུ་གསལ་ཏོག་ཏོ་ཞུ་ཚུགས་པ་ཅིན་ལགས། ང་གིས་དྲི་བ་ལེགས་ཤོམ་མ་གོ་ལགས། ནངས་པ་གི་དོན་ལས་ལགས། གཞན་འདི་ད་སྤྱི་ཚེས་ད་ང་བཅས་ཀྱི་17་གྱི་འདི་ད་16་ནང་ལུ་ད་དུམ་གྲ་ཅིག་འགྱུར་བཅོས་ཡོད་པའི་གི་ལོ་རྒྱུས་ཅིག་གོ་ཡི་ས་ལགས། ནངས་པ་གི་བརྟག་དཔྱད་ཀྱི་རིམ་པ་གི་སྐོར་ལས་ལགས། ལགས་སོ་ལགས་སོ། ཨ་ནི་ང་བཅས་ཀྱི་ཁ་ཙ་བཟུམ་ཅིག་འབད་བ་ཅིན་ང་བཅས་ཀྱིས་ཨ་ཙི་ཅིག་ཉིནམ་རེ་རེ་ནང་ལུ་5000་ལས་སྦེ་བརྒལ་ཏེ་བདའ་མི་ཚུགས་ནི་མས་མནོ་སྟེ་གིས་སྦེ་འདི་ང་བཅས་ཀྱིས་ཛོན་རེ་རེ་ནང་ལུ་ཉིནམ་རེ་རེ་སྦེ་རྩིས་རྐྱབ་ཅི་པ་ལགས། ཏེ་ད་རིས་འབདཝ་ད་ལུ་གནམ་མེད་ས་མེད་མགྱོགས་སུ་ཅིག་འདི་ཡང་ང་བཅས་ར་གི་འཕྲུལ་རིག་གི་མི་ངོམ་གྱིས་གནམ་མེད་ས་མེད་ང་བཅས་ར་གི་ངོ་སྤྲོད་ལག་ཁྱེར་དང་ཕོན་ནམ་བར་ཅིག་ལེན་ཏེ་གིས་ཐོ་བཀོད་འབད་ཤ་ར་ར་བཏང་། དེ་ལས་ཨ་ནི་སེམ་པཱལ་ཀ་ལེག་ཤཱན་ཡང་རོགས་གནམ་མེད་ས་མེད་དཀའ་ངལ་ག་ནི་ཡང་མ་བྱུང་པར་གནམ་མེད་ས་མེད་མགྱོགས་དྲགས་ཡོད་ནི་འདི་གིས་ད་ནངས་པ་འདི་ང་བཅས་ཀྱིས་མར་ལྷོ་ཁ་ཐུག་གི་སྡེབ་སྲིད་མར་ང་བཅས་ར་གི་ཐིམ་ཕུག་གི་ཁྲོམ་སྡེ་ནང་འཛུལ་ས་གི་གེཊ་སྒོ་ར་གི་ཨ་ནི་ཡར་ཅིག་ཡར་ལས་སྦེ་དེ་ལས་ལྕང་ཨོ་ལ་རོང་ཕྱོགས་ཀྱི་མར་བལྟ་སྟེ་སེམས་རྟོགས་ཁ་རྫོང་ག་ར་ཨ་ནི་དང་དེ་ལས་མར་ང་བཅས་ར་གི་བ་སྦིས་ས་ནང་ལུང་ཏི་ཕུ་ལྕང་རྒྱ་ལུ་ལྕང་ཨོ་ལ་ཁ་ཨ་ནི་གཉིས་འདི་གིས་ང་བཅས་ཐོ་བཀོད་འབད་བལྟཝ་ད་འདི་ཚུ་ག་ར་འབད་ཚུགས་པས་ཟེར་འགྱུར་བཅོས་འདི་ཨ་ནི་ལགས། ལགས། གཞན་འབད་བ་ཅིན་ང་བཅས་ར་གི་ཨ་ནི་ལྕང་རྒྱ་ལུ་ཨ་ནི་ཚུ་འདི་སྣང་སྲིད་སྦེ་བཞག་ཡི་ལགས། ལགས། ད་སྡེབ་སྲིད་ཀྱི་མར་ལྷོ་ཁ་ཐུག་གི་ག་ར་ནངས་པ་འབད་ཚུགས་ནི་མས་མནོ་སྟེ་གིས་ཨ་ནི་འགྱུར་བཅོས་ཅིག་ཡོད་ལགས། དེ་ལས་འདི་གི་ཤུལ་མ་ང་བཅས་ར་གི་ད་ཨ་ནི་གི་ཤུལ་མ་འདི་ང་བཅས་ཀྱི་མར་ནོར་འཛིན་ལམ་འོག་ལམ་ལྟག་དེ་ལས་ཡར་ང་བཅས་ར་གི་སུའི་མིང་པུལ་གྱི་ལམ་ཨེགསི་པི་རེསི་ཝེ་ཨ་ནི་མར་ཅིག་མར་ཀོར་ཊའུན་གྱི་ཨ་ནི་འདི་ང་བཅས་ར་གི་ཏ་རིག་17་ལུ་འབད་ནི་གི་ལགས། དེ་ལས་ལགས། ཏ་རིག་18་ལུ་འདི་ང་བཅས་ཀྱི་ཡར་མོ་ཏི་ཐང་ཨ་ནི་ཚུ་གི་ཡར་སུའི་མིང་པུལ་གྱི་ལམ་ཡར་ཅིག་དེ་ལས་ལྕང་བང་དུ་ལྕང་དགེ་ལྡན་ཕུག་གི་ཡར་བཏབ་ཨ་ནི་ཚུ་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། ཏེ་དཀའ་ངལ་འདི་ལྷོདཔ་ད་ལུ་ང་བཅས་ཀྱིས་ལེགས་ཤོམ་སྦེ་ར་ཨ་ནི་འབད་དེ་གིས་ད་རིས་ཨ་ནི་འགོ་བཙུགས་ནི་གི་འདི་ཁྲིད་སྲོལ་མ་པ་ང་བཅས་ཀྱིས་ཨ་ནི་མི་ཚུ་ཨ་ཙི་ཅིག་ལ་ལུ་ཅིག་འོང་ནུག་ལ་ལུ་ཅིག་བདའ་མ་ཟུན་འབདཝ་ད་ལུ་འདི་གིས་ཨ་ཙི་རེ་བྱུངམ་མ་གཏོགས་ཅིག་ད་རིས་ཀྱི་དམིགས་ཡུལ་ང་བཅས་6000་འདི་འབད་ཚུགས་ཟེར་མི་འདི་འབད་ཚུགས་ཡི་ལགས། ད་རིས་ཁུ་ར་ར་ལགས། རྫོགས་ཚུགས་ཡི་ལགས་ཨ་ནི། ལགས་ཌོག་ཊར་བཀའ་དྲིན་ཆེ་ལགས། ད་ཌོག་ཊར་མཚོ་སྐྱིད་ལགས་ཅིག་ད་ཐད་ཀར་དུ་ཞུ་དགོ་ནི་མས་ལགས། ཕྲང་སྟེ་ར་ཞུ་དགོ་ནི་མས། ང་བཅས་ར་གཟིམ་ཅུང་ནང་ག་ར་ཏེ་ད་ལྟོ་ཏེ་ཞུ་སྟེ་གི་སྦེ་རྒྱང་མཐོང་གཟིགས་ཏེ་ཞུ་ཡོདཔ་འདྲཝ་ཅིག་འབད་བ་ཅིན་ཌོག་ཊར་མཚོ་སྐྱིད་ལུ་ལགས། རང་དང་རང་བཟའ་ཚང་ཉེན་སྲུང་གི་དོན་ལས་ཏེ་ཉེན་སྐྱོབ་འདི་ཕྱི་ཁ་ལས་འོང་དོ་བཟུམ་སྦེ་ལགས། ད་ཨ་ནི་འབདཝ་ད་ལུ་དུམ་གྲ་ཅིག་ང་བཅས་འབྲུག་རྒྱལ་ཁབ་ནང་ལུ་གནས་སྟངས་འདི་མ་བཏུབ་བཟུམ་སྦེ་ལགས། ད་དང་པ་ར་ད་གཙོ་བོ་ག་ཅི་ཆེཝ་སྨོ་ཟེར་རང་བདག་འཛིན་འབད་དགོ་པས། རང་དང་བསྟུན་ཏེ་གི་སྦེ་བཟའ་ཚང་བདག་འཛིན་འབད་དགོ་ནི་མས། ཏེ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཨིན་ཅི་མིན་ཅི་གཞུང་གིས་མཛད་དགོ། གསོ་བའི་ལྷན་ཁག་གིས་མཛད་དགོ་ཟེརཝ་ད་ལུ་ད་འདི་གི་བརྡ་དོན་འདི་ཁྱབ་སྤེལ་འདི་སྦོམ་ཤོས་ཅིག་སྦེ་མ་འགྱོ་དོ་བཟུམ་སྦེ་གི་ཚོར་སྣང་ཅིག་བྱུང་དོ་ལགས། ད་ཨ་ནི་འབདཝ་ད་ལུ་ད་གསོ་བའི་ལྷན་ཁག་ཁ་ཐུག་ལས་གཞུང་གི་ཁ་ཐུག་ལས་མ་བཏུབ་བཏུབ་ར་ཞུ་གནང་སྟེ་ད་ནཱ་ཌོག་ཊར་ཁ་ཐུག་ལས་ག་དེ་སྦེ་གསུང་ནི་ཡོད་ལགས་འདི་ལུ། ལགས་བཀའ་དྲིན་ཆེ་ལགས། ཏེ་ད་ལྟོ་དུས་ཚོད་ཨ་ནེམ་ཅིག་ལྷོདཔ་ད་ལུ་ཏེ་ནད་ཡམས་འདི་གིས་སྦེ་སྟབས་མ་བདེཝ་ལེ་ཤ་ཅིག་ར་བྱུང་དོ་ལགས། ཏེ་ད་དང་པ་ལུ་རྒྱལ་ཁབ་ལུ་སྟབས་མ་བདེཝ། གཉིས་པ་གཞུང་ལུ་སྟབས་མ་བདེཝ། ཏེ་གསུམ་པ་ཟེརཝ་ད་ལུ་ཏེ་ད་མ་བཟའ་ཚང་ཏེ་ད་བཟའ་ཚང་གི་ཏེ་གནམ་མེད་ས་མེད་ཏེ་ང་བཅས་ར་ཨ་ལུ་ཚུ་སློབ་གྲྭ་ནང་འགྱོ་མ་ཚུགས། ཏེ་ལཱ་ས་འགྱོ་མ་ཚུགས། ཏེ་ཨ་ནི་བཟུམ་སྦེ་གནམ་མེད་ས་མེད་སྟབས་མ་བདེཝ་བྱུང་དོ་ལགས། ཏེ་ད་འགྲོ་འགྲུལ་བཀག་དམ་འདི་འབདཝ་ད་ཏེ་ད་འདི་གི་སྟབས་མ་བདེཝ་འདི་ཚུ་གནམ་མེད་ས་མེད་དེ་ར་ད་གནམ་མེད་ས་མེད་ད་ཉིག་སྟབས་ལོག་སྟབས་ཀྱིས་སྦེ་གནམ་མེད་ས་མེད་འགྱོཝ་མས་ལགས། ཏེ་དེ་ལས་འདི་ར་འགྲོ་འགྲུལ་བཀག་དམ་འདི་དང་པ་ལུ་འགྲོ་འགྲུལ་བཀག་དམ་སྦེ་བཞག། ཏེ་གཉིས་པ་ལུ་ཕར་ཕར་ཕར་རྐྱབ་ད་ར་འགྱོཝ་ད་ར་ཏེ་གནམ་མེད་ས་མེད་ཏེ་འདི་གིས་ད་མ་སྐྱེ་ས་སྦོམ་ཅིག་ར་སྐྱེ་ནི་མས་ལགས། ནད་འབུབ་འདི་གིས་མེན་པར་འབད་ཞིནམ་ལས་ཏེ་འགྲོ་འགྲུལ་བཀག་དམ་དང་འདི་ཚུ་གིས་སྦེ་གནམ་མེད་ས་མེད་སྐྱེ་ས་སྐྱེ་ནི་གི་ཉེན་ཁ་འདུག། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་མི་འདི་ཚུ་གིས་ད་རྒྱལ་ཡོངས་ཀྱི་འགྲོ་འགྲུལ་བཀག་དམ་ཚར་གཉིས་ད་ཡར་སོ་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་མི་སེར་འདི་ཚུ་གིས་ག་དེམ་ཅིག་ཡང་ཏེ་ནད་འབུབ་འདི་གི་ཉེན་ཁ་ག་དེ་སྦེ་འདུག་ག། ད་ནད་གཞི་གི་ཉེན་ཁ་ག་དེ་སྦེ་འདུག་ག། ཏེ་རྒྱལ་ཁབ་ལུ་གནོད་པ་ག་དེ་སྦེ་འདུག་ག། ག་གིས་ཡང་ཏེ་ད་མཁྱེན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་གཞུང་གིས་འདི་ད་མཛད་འོང་ལགས། ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་ཡབ་སྲས་གཉིས་ཀྱིས་ར་ཏེ་གནམ་མེད་ས་མེད་ཐུགས་ཀྱི་ཚ་གྱང་བཞེས་ཏེ་ར་གནམ་མེད་ས་མེད་མཛད་དོ་ལགས། ཏེ་གཞུང་གིས་ག་དེ་དྲག་དྲག་མཛད་དོ། ཏེ་ང་བཅས་གསོ་བའི་ལྷན་ཁག་ཁ་ཐུག་ལས་ཡང་ཏེ་འབད་ཚུགས་ཚུགས་ཅིག་ག་དེ་དྲག་དྲག་འབད་དོ། ཏེ་ད་ལྟོ་ཨ་ནེམ་ཅིག་ཁར་ལྷོདཔ་ད་ལུ་ད་མི་རེ་རེ་གིས་འགན་ཁག་འབག་སྟེ་གིས་སྦེ་ཏེ་གནམ་མེད་ས་མེད་འདི་ད་མ་དངུལ་དང་འདི་གི་རྒྱབ་སྐྱོར་ང་བཅས་ཀྱིས་ད་རོགས་གཞུང་གི་ཁ་ཐུག་ལས་རེ་བ་མིན་འདུག་ལགས། ཏེ་རང་རང་ས་གི་འགན་ཁག་འབག་སྟེ་སྦེ་ང་བཟུམ་ཅིག་ཕྱི་ཁར་འགྱོཝ་ད་ལུ་ག་ཅི་འབད་དགོ་སྨོ། ཏེ་དང་པ་ལུ་ཏེ་ད་ལགཔ་འཁྱུ་ནི་ཁ་རས་སྤུབ་ནི་ཏེ་ཕར་གདོང་ཁར་མི་ཡོད་རྒྱབ་ཁར་མི་ཡོད་པ་ཅིན་ས་སྟོང་བཞག་དགོཔ་འདི་མི་འཛོམས་ས་མ་འགྱོ་ནི་འདི་ཨ་ནེམ་ཅིག་གིས་ར་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་ཚུན་ཚོད་ད་ཅིག་ན་ཧིང་དབྱིན་ཟླ་གསུམ་པ་ནང་ལས་ར་ཏེ་ནད་འབུབ་འདི་གི་ཏེ་ད་ཉམས་མྱོང་ཐོབ་སྟེ་གིས་སྦེ་ལྟཝ་ད་ལུ་ཏེ་ཧེ་མ་འབད་བ་ཅིན་ཏེ་ད་ཁ་རས་སྤུབ་ནི་འདི་ཡང་ཁ་རས་ང་བཅས་ཀྱིས་ཁྱིམ་ནང་བཟོ་མི་ཁ་རས་ལོ་ཨ་ནི་ཚུ་གིས་གནམ་མེད་ས་མེད་ཕན་ཐབས་མིན་འདུག་ཟེར་མི་གི་གནས་ཚུལ་ལེ་ཤ་ཅིག་ར་བྱུང་ཡི་ལགས། དེ་འབདཝ་ད་ད་ལྟོ་ང་བཅས་ར་གི་ཉམས་མྱོང་དང་འཁྲིལཝ་ད་ལུ་ཏེ་ཕར་གྱི་མི་འདི་གིས་ཁ་རས་ཅིག་སྤུབ་ང་བཅས་ར་རང་གིས་ཡང་ཁ་རས་ཅིག་སྤུབ་འབད་བ་ཅིན་ཐད་རི་བ་རི་ར་ཕན་ཐབས་འདུག་ལགས། ང་བཅས་ཀྱིས་ད་ལྟོ་ཚུན་ཚོད་ཉམས་མྱོང་གནམ་མེད་ས་མེད་ཐོབ་ཅི་ལགས། ཏེ་ད་ཁ་རས་སྤུབ་ནི་འདི་ལས་འགོ་བཙུགས་ཏེ་ཏེ་ལེགས་ཤོམ་སྦེ་སྤུབ། ཏེ་ད་ཁ་རས་འདི་ཡང་ཁ་རས་སྤུབ་ཞིནམ་ལས་མར་མང་ཁའི་གུ་ལས་མར་དཔྱང་ནི་ལོ་ཡར་དཔྱལཝ་གུ་ལས་དཔྱང་ནི་ལོ་འདི་ཚུ་མ་པ་ར་མཛད་མ་ད་པར་ཏེ་ད་ལགཔ་འཁྱུ་ནི་ཕར་དང་ཚུར་ས་སྟོང་བཞག་ནི་འདི་ཚུ་ཏེ་མི་ངོམ་རེ་རེ་གིས་འགན་ཁག་འབག་སྟེ་གིས་སྦེ་མཛད་པ་ཅིན་ཏེ་ད་ད་ལྟོ་གི་དུས་ཚོད་ནང་ལུ་ང་ར་གི་བསམ་འཆར་འབད་བ་ཅིན་ཁ་རས་མ་སྤུབ་པར་བ་ཛར་ལས་ཕར་ད་ཁྲོམ་ཁ་ལས་ཕར་དང་ཚུར་བཤལ་བར་འགྱོ་མི་མི་འདི་ཚུ་འབད་བ་ཅིན་ཕར་གྱི་ཕར་ལོགམ་འདི་ལུ་གུས་ཞབས་མེད་པའི་གི་རྟགས། ཏེ་རང་གིས་རང་ཏེ་ད་ཨ་ནི་རྒྱལ་ཁབ་ཀྱི་དོན་ལུ་ཤ་མ་ཚ་བའི་རྟགས། ཏེ་རང་གིས་རང་ཏེ་འགན་ཁུར་འབག་མ་ཚུགས་པའི་རྟགས་ཨིན་པས་ཟེར་ཏེ་ད་ང་གིས་ད་ཕྲང་སྟེ་ར་ཞུ་ད་པས་ལགས། དེ་སྦེ་ད་ཞུ་ད་དགོངསམ་མ་ཁྲེལ། ཏེ་ད་ཏེ་དུས་ཚོད་ཨ་ནེམ་ཅིག་གུ་ལྷོད་སོ་ཡི་ཟེར་ཞུ་ནི་ལགས། ལགས་སོ། ད་ཌོག་ཊར་མཚོ་སྐྱིད་ལགས་ཅིག་ད་ཐད་ཀར་དུ་ལགས་གདམ་གསེས་དུས་ཚོད་མེདཔ་ལས་ཅིག་ང་ད་རུང་ཅིག་ཨ་ནི་ཞུ་གེ་ལགས། ད་ཅི་ད་ལྟོ་ད་མི་རྗེ་གསོ་བའི་བློན་པོ་གིས་འབད་རུང་འདྲ་ད་ཅི་ཌོག་ཊར་སི་ཏཱ་གིས་འབད་རུང་འདྲ་ད་ད་ལས་ཕར་འབད་བ་ཅིན་རྒྱལ་ཡོངས་ཀྱི་འགྲོ་འགྲུལ་བཀག་དམ་འདི་ལག་ལེན་མི་འཐབ་ནི་བཟུམ་སྦེ་ད་འདི་ནང་ལུ་ནདཔ་འདི་ནད་ཡམས་འདི་ག་ཏེ་ལས་ཐོན་ས་ལུ་འདི་ནང་ལས་ཀྱི་མི་འདི་ཚུ་རྐྱངམ་ཅིག་ཟུར་བཞག་ནང་བཞག་ནི་ཟེརཝ་ད་ལུ་ད་རུང་ང་བཅས་ཀྱི་མི་འདི་ཚུ་དཔའ་ཞུམ་སྟེ་གིས་སྦེ་ད་འདི་ནང་ལུ་སྒྲིག་གཞི་དང་མ་མཐུན་པའི་གི་སྟབས་བདེ་མ་བདེཝ་དེ་ལས་ཁྲིམས་འགལ་གྱི་ལཱ་ཟེར་བའི་གི་གནས་སྟངས་ལེ་ཤ་ཐོན་ཚར་ནི་བཟུམ་སྦེ་ར་ཚོརཝ་མས་ལགས། དེ་གིས་ཏེ་ཧེང་སྐལ་སྟབས་མ་བདེཝ་ཐོན་ནི་བཟུམ་ཅིག་འདུག། དེ་ཚུ་གསུང་གྲོས་ཅིག་ལེགས་ཤོམ་སྦེ་གནང་ཡི་ག་ཟེར་མི་ཅིག་ལགས། ལགས། ད་ནཱ་ལས་ཕར་འགྲོ་འགྲུལ་བཀག་དམ་འདི་ཏེ་ད་འབད་འོང་ཟེར་ཡང་ཞུ་མི་ཤེས་ལགས། མི་དགོ་ཟེར་ཡང་མེད་པས་ཟེར་ཡང་ཞུ་མི་ཤེས་ལགས། ད་ནད་འབུབ་འདི་ཏེ་ད་ང་བཅས་ཀྱི་ད་ལྟོ་འཛམ་གླིང་སྤྱིར་བཏང་གི་རེ་བ་འདི་ར་སྨན་ཁབ་འདི་ཨིན་པས་ལགས། ཏེ་སྨན་ཁབ་འདི་ཡང་ཏེ་ད་གཞུང་གིས་ག་དེ་དྲག་དྲག་ཏེ་ད་མགྱོགས་སུ་ཅིག་སྦེ་ར་ཏེ་དེ་སྦེ་ག་ར་འཆར་གཞི་འདི་ཚུ་ག་ར་བརྩམས་ཏེ་ར་ཀྲིག་ཀྲི་སྦེ་ཡོད་ལགས། ཏེ་སྨན་ཁབ་འདི་ཡང་ཏེ་ད་ཡོད་མི་འདི་ཕྲང་ཕྲང་ར་ཏེ་མ་དངུལ་བཙུགས་ཏེ་ཉོ་ནི་གི་དེ་སྦེ་ཁྲོམ་ཁར་འགྱོ་སྦེ་དེ་སྦེ་འཇམ་ཏོང་ཏོ་སྦེ་ཉོ་ནི་གི་མེན་པས་ལགས། གནམ་མེད་ས་མེད་ཞིབ་དཔྱད་འབད་དགོཔ་འདུག་ལགས། ཏེ་དང་པ་ལུ་ཏེ་ད་ཕན་ཐོགས་ག་མི་ཐོགས་ག་གནོད་པ་ཡོད་ག་མེད་ག། ཏེ་ད་ཨ་ནི་ཚུ་གནམ་མེད་ས་མེད་བརྟག་དཔྱད་འབད་དེ་གིས་སྦེ་ཏེ་སྨན་ཁབ་ཀྱི་ལས་རིམ་འདི་ཚུ་ཡང་རོགས་གཞུང་གིས་མ་བཏུབ་བཏུབ་སྦེ་སྒྲིག་སྟེ་ཡོད། ཏེ་ཨ་ནི་འབདཝ་ད་ཏེ་ང་བཅས་ར་གི་མི་འདི་ཚུ་ཡང་ཏེ་ད་འགྲོ་འགྲུལ་བཀག་དམ་ཚར་གཉིས་གཉིས་རེ་འགྱོཝ་ད་ལུ་ཏེ་ནཱ་ལས་ཕར་ཨ་ཙི་ཙི་དྲན་པ་ཐེབས་ཅིག་ར་བཙུགས་ཏེ་གིས་སྦེ་དེ་བ་མེནམ་ཅིག་ག་ར་གིས་ཏེ་ལག་ལེན་གནམ་མེད་ས་མེད་ཏེ་དྲན་པ་བསྐྱེད་དེ་གིས་སྦེ་ཏེ་རང་གི་འགན་ཁག་འདི་ད་ཡིག་ཚང་ཅིག་ནང་འབད་རུང་ཡང་འདྲ་སློབ་གྲྭ་ཅིག་ནང་ར་འབད་རུང་ཡང་འདྲ་ཏེ་མར་ཁྲོམ་ཁ་ལས་མར་འགྱོ་སྟེ་འབད་རུང་འདྲ་སྦེ་ཏེ་རང་རང་སོ་གི་འགན་ཁག་འདི་འབག་ད་པ་ཅིན་འདི་ར་ཏེ་ད་གནམ་མེད་ས་མེད་ཏེ་དེ་བཟུམ་སྦེ་འགྲོ་འགྲུལ་བཀག་དམ་དེ་སྦེ་རྒྱལ་ཡོངས་ཀྱི་ དེ་སྦེ་འདི་ཏེ་མཛད་མི་དགོཔ་འོང་ཟེར་ར་ཏེ་ད་ང་བཅས་ཀྱིས་རེ་བ་བསྐྱེད་དོ་ལགས། ཏེ་ད་དེ་འབདཝ་ད་ཏེ་ད་ལྟོ་འདི་དེ་སྦེ་རྒྱལ་ཡོངས་འགྲུལ་བཀག་དམ་འདི་ནཱ་ལས་ཕར་མེད་པས་ཟེར་མི་འདི་ཏེ་མ་པ་ཐད་རི་བ་རི་ར་ད་ག་གིས་ཡང་ཞུ་མི་ཤེས་ཟེར་ཞུ་ནི། ལགས་སོ། ད་མཇུག་ར་ལགས་ད་དུས་ཚོད་མིན་འདུག་ལགས། ཌོག་ཊར་སྲི་ཐར་ལགས། ད་མཇུག་ར་མི་མང་ཤོས་ག་དེ་སྦེ་སླབ་སྨོ་ཟེར་བ་ཅིན་ད་ག་ཏེ་ར་འབད་རུང་ར་ད་ག་ར་ཚད་འཛིན་འབད་ནི་གི་ནང་ལུ་ཤུགས་བཏོན་འབད་འབདཝ་ད་ལུ་ད་སྤ་རོ་རྫོང་ཁག་ནང་ལུ་ནི་ད་ནང་འཁོད་ལས་ཐོན་ཐོནམ་དང་འགྲོ་བ་ཡོད་མི་གི་ཐོན་མི་གི་གནམ་མེད་ས་མེད་ཅིག་མི་ཐོན་པས། ད་སྤ་རོ་ལུ་ཡང་རྒྱལ་ས་ཐིམ་ཕུག་བཟུམ་སྦེ་ར་བརྟག་དཔྱད་འདི་ཡང་འབད་ཚར་ཚརཝ་ཨིན་ན་ཡང་འབད་ནི་ཨིན་ན་ད་འདི་ཚུ་དོགས་པ་ཐུང་ཀུ་ཅིག་འདུག་ལགས། ཨ་ནི་མདོར་བསྡུས་ཅིག་གསལ་ཏེ་གིས་སྦེ་ལགས་ཏེ་ང་བཅས་ཀྱིས་དེ་མཐུན་འབད་དེ་གིས་སྦེ་གོ་སྐབས་ཐོབ་ད་ཤུལ་ལས་ཕུལ་གེ་ལགས་གོ་སྐབས། ལགས་སོ། བཀའ་དྲིན་ཆེ་ལགས། ང་བཅས་ཀྱི་ནཱ་ཐིམ་ཕུག་གི་ལོ་རྒྱུས་ར་སླབ་འབདཝ་ད་སྤ་རོ་འདི་དེ་ཅིག་སྦེ་བཞག་ཐབས་བཟུམ་ཅིག་སྦེ་གོ་བ་ལེན་དོ་ཡོད་པས། འདི་ཡང་ལེགས་ཤོམ་སྦེ་ང་བཅས་ཀྱིས་གསལ་ཏེ་ཞུ་གེ་ལགས། ད་རེས་གོ་སྐབས་འདི་ཐོབ་ད་ལུ། ད་སྤ་རོ་ལུ་འབད་བ་ཅིན་ང་བཅས་ཀྱི་སྤ་རོ་གི་ད་ཕར་ལུ་ཡང་ང་བཅས་ཐིམ་ཕུག་བཟུམ་སྦེ་སྤ་རོ་གི་ཁྲོམ་སྡེ་དེ་ལས་སྤ་རོ་གི་ཉེ་འདབས་ལུ་ཡོད་མི་རྒེད་འོག་འདི་ཚུ་ཡང་ང་བཅས་ཀྱིས་ཚོས་གཞི་ད་ལྟོ་ནཱ་གི་སྦེ་ཟེར་དམརཔོ་པུ་ར་དམརཔོ་སྦེ་ཐོནམ་མས། ད་ང་བཅས་ཀྱི་ཨ་ནཱ་ལས་འཆར་གཞི་འདི་ནཱ་ཐིམ་ཕུག་བཟུམ་སྦེ་ར་ག་དེ་མགྱོགས་མགྱོགས་ཅིག་དེ་འབདཝ་ད་ལུ་ནད་གཞི་འདི་མ་ད་པུ་ལས་ར་ཉེན་ཁ་མེདཔ་སྦེ་བཟོ་ཞིནམ་ལས་རྐྱངམ་ཅིག་གིས་ཚོས་གཞི་དམརཔོ་ལས་སེརཔོ་ལུ་བཏོན་སེརཔོ་ལས་ལྗང་ཁ་ལུ་བཏོན་འབད་ནི་གི་ལས་རིམ་ཕར་ལུ་ཡང་མ་བཏུབ་བཏུབ་སྦེ་བཟོ། ང་བཅས་ཕར་དང་ཚུར་ང་བཅས་ར་གི་བརྒྱུད་འཕྲིན་མོ་བཱའིལ་དང་དེ་ལས་ལྟ་བུ་བདུན་ལྟ་བུ་ར་ང་བཅས་ར་གི་ཕར་གྱི་གསོ་བའི་གི་ཕྱག་ཞུ་མི་ཚུ་ལུ་ཨ་ནི་ང་བཅས་ར་གི་ནཱ་ཁོང་དང་གཅིག་ཁར་འབྲེལ་བ་འབད་པུ་ར་ཉིནམ་རེ་ཆ་མེདཔ་སྦེ་ག་དེ་ཅིག་ཊེསཊ་འབད་དོ་ག་ག་དེ་ཅིག་པོ་ཟི་ཊིབ་ཐོན་ནུག་ག་ག་ར་འདི་ཚུ་པུ་ར་ལན་འདི་ཐོབ་བསྐྱེད་དེ་འབད་དེ་ཡོད་ཟེར་ཞུ་ནི་ལགས། ལགས། ད་སྤ་རོ་འདི་ཡང་ང་བཅས་ཀྱིས་འགོ་བཙུགས་ཚར་ཡི་ལགས། ནཱ་ནངས་པ་ལས་ནངས་པ་གནངས་ཚེ་དེ་ཅིག་ཁར་སྤ་རོ་ཁྲོམ་སྡེ་ནང་ཡོད་མི་ཡང་ག་ར་ནཱ་ཐིམ་ཕུག་བཟུམ་སྦེ་ར་དེ་རེ་ཁྱིམ་རེ་རེ་རེ་ལུ་མི་རེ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 ་བཏོན་ཏེ་གིས་སྦེ་དེ་ལས་ད་ཨ་ཕི་ནང་ལུ་པ་རའི་མ་རི་ཀོན་ཊེཀཊ་ད་ང་བཅས་ར་གི་ཀེསི་ཐོན་ས་གི་བིལ་ཌིང་ཨ་ནི་ཡོད་པ་ཅིན་ཨ་ནཱ་འདི་མི་ག་ར་ང་བཅས་ཀྱིས་ཊེསཊ་འབད་དོ་ལགས། ལགས་སོ། དེ་ལས་ད་གཞན་མི་ནང་ཌོག་ཊར་ཉེན་ཁ་མེད་མི་ནང་འབད་བ་ཅིན་མི་རེ་རེ་སྦེ་ཨ་ནི་སྦེ་ ལགས་སོ། ཌོག་ཊར་གནམ་མེད་ས་མེད་བཀའ་དྲིན་ཆེ་ལགས། ད་ཌོག་ཊར་ལགས་ད་ཌོག་ཊར་གཉིས་གནམ་མེད་ས་མེད་དགོངསམ་མ་ཁྲེལ་ལགས། ད་ཕྲང་སྟེ་ར་ཞུ་གེ་ལགས། ད་འགོ་བཙུགས་འབདཝ་ད་ལུ་རྒྱལ་ས་ལྟེ་བ་ཨིན་མས་སྤ་རོ་ཨིན་མས། ད་ང་བཅས་ཀྱིས་ཧ་ལམ་ད་ནཱ་བུ་གི་ལས་རིམ་གྱི་གོ་རིམ་དང་འཁྲིལ་འབད་བ་ཅིན་ཧ་ལམ་སྤྱི་ཚེས་19་དེ་ཅིག་ནང་ལུ་མཇུག་བསྡུ་ཚུགསཔ་འབདཝ་ད་ལུ་དེ་གི་སྐབས་ལུ་ང་བཅས་ཀྱིས་ད་དུམ་གྲ་ཅིག་ད་དུས་ཚོད་མངམ་ཕུལ་ཏེ་གིས་མི་མང་ལུ་གསལ་ཏོག་ཏོ་སྦེ་ར་ཕུལ་དགོཔ་ཅིག་འདུག་ལགས། ཏེ་ང་བཅས་ག་ར་དུས་ཚོད་ལུ་གནས་དགོ་ནི་འབདཝ་ད་ལུ་གནས་ཚུལ་ཡང་དུས་ཚོད་ནང་འགྱོ་དགོ་པས། ཏེ་ལས་རིམ་ཚུ་དེ་སྦེ་འགྱོ་དགོཔ་འབདཝ་ད་ལུ་ད་ལེགས་ཤོམ་ཅིག་སྦེ་ཏེ་གོ་སྐབས་ཕུལ་མ་ཚུགས་དགོངསམ་མ་ཁྲེལ་ལགས། ཏེ་ང་བཅས་ཀྱིས་དུས་ཚོད་ལེན་ཏེ་གིས་སྦེ་ནཱ་བུ་ལས་སྙན་ཞུ་ཕུལ་ཏེ་གིས་སྦེ་མི་མང་ལུ་ཡང་གསལ་ཏོག་ཏོ་སྦེ་ཧིང་སངས་ས་སྦེ་ང་བཅས་ཀྱིས་ཕུལ་གེ་ཟེར་ཁས་ལེན་འབད་དོ་ཞུ་ནི། ཏེ་ད་རེས་ནཱ་གཉིས་ཀྱིས་བྱོན་གནང་མི་འདི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཅི་ག་ད་མ་ཆུ་ཚོད་8་ཀྱི་གནས་ཚུལ་གྱི་ཤུལ་ལས་ད་རུང་ང་བཅས་ཀྱི་རྒྱང་བསྒྲགས་ཁ་ཐུག་ལས་དམིགས་བསལ་གྱི་ཏེ་ལས་རིམ་ཅིག་ཏེ་ང་བཅས་ཀྱི་ནད་ཡམས་ཀོ་བིཌ་དང་འབྲེལ་བའི་གི་ལས་རིམ་ཅིག་ཏེ་དུས་ཐུང་གི་གློག་བརྙན་ཟེར་རུང་འདྲ་ཏེ་འདི་ཚུ་འཛམ་གླིང་རྒྱལ་སྤྱི་ཏེ་ང་བཅས་འབྲུག་རྒྱལ་ཁབ་གནས་སྟངས་འདི་ཚུ་ལུ་གཙོ་བཏོན་ཏེ་གིས་སྦེ་བཟོ་སྟེ་དེ་ཡང་ག་ཅི་སྨོ་ཟེར་བ་ཅིན་འབྲུག་མི་མང་ཤོས་ཅིག་གིས་ལྟ་མ་སྡོད་དེ་འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་ཁབ་ནང་གི་གཟིམ་ཅུང་ནང་བཞུགས་མི་འདི་ཚུ་ལུ་ར་འབྲུག་རྒྱལ་ཁབ་ནང་ལུ་ད་ཐོགས་ཏེ་ལུས་མི་གི་མི་སེར་ཚུ་ར་ཨིནམ་བཟུམ་མའི་གི་ཚོར་སྣང་བྱུངམ་མས། ཨ་ནི་འབདཝ་ད་ང་བཅས་རྒྱལ་སྤྱི་གི་གནས་སྟངས་དང་འཁྲིལ་ཏེ་གིས་འབྲུག་རྒྱལ་ཁབ་ཀྱི་གནས་སྟངས་ལུ་སྦོམ་འོང་སྟེ་གིས་སྦེ་སྤྱིར་བཏང་གི་ཏེ་གནས་ཚུལ་བརྡ་དོན་ཁྱབ་སྤེལ་བཟུམ་སྦེ་ལས་རིམ་ཅིག་བཟོ་སྟེ་འདི་ཚུ་གཟིགས་ཏེ་བཀའ་དྲིན་བསྐྱང་གནང་། ཏེ་ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཞུ་ནི་ལགས། བཀའ་དྲིན་ཆེ།